གསུམ་སངས་རྒྱས་ཐམས་ཅད་ཀྱི། རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག། བཀའ་དྲིན་མཚུངས་པ་མེད་པ་རྗེ་བཙུན་དཔལ་ལྡན་བླ་མ་དམ་པའི་ཞབས་ལ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། ད་ད་རིས་ཡང་སློབ་དཔོན་ཀླུ་སྒྲུབ་ཀྱིས་མཛད་མི་བཤེས་པའི་སྤྲིངས་ཡིག། ཏེ་བཤེས་པའི་སྤྲིངས་ཡིག་ཟེར་མི་འདི་ཏེ་ང་བཅས་ར་ཆ་རོགས་ལུ་བསྐྱལ་བའི་གི་བཏང་ཡིག་ཨིན་མས། ཏེ་མཛའ་བོ་རྒྱལ་པོ་བདེ་སྤྱོད་བཟང་པོ་དང་སློབ་དཔོན་ཀླུ་སྒྲུབ་གཉིས་ཏེ་འཇིག་རྟེན་མི་ཆོས་དང་དམ་པའི་ལྷ་ཆོས་ག་ཅི་གི་སྒོ་ལས་འབད་རུང་ཡིད་མཐུན་པའི་གི་གྲོགས་འབད་ནི་འདི་གིས་སློབ་དཔོན་ཀླུ་སྒྲུབ་ཀྱིས་མཛའ་བོ་རྒྱལ་པོ་བདེ་སྤྱོད་བཟང་པོ་ལུ་བསླབ་བྱ་ད་མཐོ་རིས་དང་ཐར་པའི་གི་ལམ་སྒྲུབ་པའི་གི་སྒྲུབ་ཐབས་ཏེ་ཡི་གེ་གི་ལམ་ལས་ཏེ་སྤྲིང་བར་མཛད་ནི་འདི་གིས་ཏེ་བཤེས་སྤྲིང་ཟེར་ཏེ་ཡར་གོང་དུ་ཞུ་དོ་བཟུམ་སྦེ་ར་ཨིན། ད་ཨ་ནི་འབདཝ་ད་ཏེ་ང་བཅས་ར་གི་སྤྱིར་བཏང་གི་ཡང་ཏེ་ག་ཅི་འབད་རུང་ཆོས་འདི་ལུ་ཏེ་ཁྱད་པར་མིན་འདུག། དེ་ནང་དེ་ཉིད་ལས་ཡང་ཏེ་ང་བཅས་ར་འཇིག་རྟེན་པ་འདི་ཚུ་ལུ་ད་ཨ་ནི་བཤེས་སྤྲིང་འདི་གནམ་མེད་ས་མེད་ཁག་ཆེ་དྲགས་ཨིན། ད་མཛའ་བོ་རྒྱལ་པོ་བདེ་སྤྱོད་བཟང་པོ་འདི་ཏེ་ཁོ་འཇིག་རྟེན་པ་རྒྱལ་པོ་འབད་ནི་འདི་གིས་ཁྱིམ་པ་འབད་ནི་འདི་གིས་ཨ་ནི་ཁྱིམ་པའི་གི་རྟེན་ལུ་ཏེ་ཆོས་སྒྲུབ་ཐངས་ཏན་ཏན་ཨིན་པས། ད་ཨ་ནི་ར་ང་བཅས་ར་ཆ་ཁྱབ་ཁྱིམ་པ་འདི་ཚུ་གིས་ཆོས་ག་དེ་སྦེ་སྒྲུབ་དགོ་པས་ན་དེ་ནང་ལས་མར་ཏེ་ད་ལེགས་ཤོམ་སྦེ་གསུངས་ཏེ་ཡོད་ཟེར་ཞུ་ནི་ཨིན། དེ་ཚུ་ག་ར་གིས་ལེགས་ཤོམ་སྦེ་ཉན་གསན་དོ་འོང་མནོ་བའི་གི་རེ་བ་ཡོད། ད་ད་རིས་ག་ཏེ་ལྷོད་དེ་ཟེར་བ་ཅིན་གང་ཞིག་སྔོན་ཆད་བག་མེད་གྱུར་པ་ལ། ཕྱི་ནས་བག་དང་ལྡན་པར་གྱུར་དེ་ཡང་། ཟླ་བ་སྤྲིན་བྲལ་ལྟ་བུར་རྣམ་མཛེས་ཏེ། དགའ་བོ་གསར་འཁྲུངས་མཐོང་ལྡན་བདེ་བྱེད་བཞིན་ཟེར་གསུངས་མས། ད་ཨ་ནི་ང་བཅས་ར་ཚར་གཅིག་བག་མེད་པ་སྦེ་ཡར་སོ་སོ་ཅིག་རུང་ལོག་སྟེ་སྦེ་བག་ཡོད་པ་དང་ལྡན་པར་གྱུར་པ་ཅིན་ཏེ་ང་བཅས་ར་ལེགས་ཤོམ་ཨིན་ཟེར་ཏེ་དེ་ཡང་ད་ཨ་ནི་གསུངས་མས། ཏེ་ང་ད་བག་མེད་པ་སྦེ་ད་རིས་ཚུན་ཚོད་སྡིག་པ་མི་དགེ་བ་རྣམ་པ་སྣ་ཚོགས་ཅིག་བྱས་ད་ཡི། ད་དེ་སྦེ་འབད་ནི་འདི་གིས་ད་ག་ཅི་འབད་ནི་ད་ཆོས་སྒྲུབ་རུང་མ་སྒྲུབ་རུང་དོན་དག་མིན་འདུག། ད་དེ་བ་འདི་ཆོས་འདི་བཀོ་བཞགཔ་དྲག། ད་ང་གིས་འབད་མི་ཚུགས་ཟེར་ཏེ་དེ་སྦེ་མནོ་ནི་མི་འོང་ཟེར་ཏེ་གསུངས་མས། དེ་ཡང་ག་དེ་སྦེ་ཟེར་བ་ཅིན་གང་ཞིག་སྔོན་ཆད་ཟེར་མི་འདི་གང་ཟག་གང་ཞིག་ཅིག་ཟེར་མི་འདི་མར་འོག་ལས་ཐོན་དོ། གང་ཟག་འདི་མ་ཤ། སྔོན་ཆད་བག་མེད་གྱུར་པ་ལས་ཟེར་མི་འདི་གང་ཟག་ག་འབད་རུང་ཅིག་ཧེ་མ་བག་མེད་པར་གྱུར་པ་ཨིན་ཟེར་མས། བག་མེད་པར་གྱུར་པའི་དབང་གིས་སྡིག་པ་མི་དགེ་བ་བཅུ་ལ་སོགས་པ་ཐམས་ཅད་གནམ་མེད་ས་མེད་དེ་འབད་དེ་ར་འབད་རུང་ཟེར་མས། བག་མེད་གྱུར་པ་ལ། བག་མེད་གྱུར་ཏེ་འབད་དེ་ཁོ་གིས་སྡིག་པ་མི་དགེ་བ་ག་ཅི་བཟུམ་ཅིག་སྦེ་འབད་དེ་ར་འབད་རུང་ཟེར་མས། ཕྱི་ནས་བག་དང་ལྡན་པར་གྱུར་དེ་ཡང་ཟེར་མས། ཕྱི་དེ་ཁོ་ར་དགེ་བའི་བཤེས་གཉེན་ལ་སོགས་པའི་གི་རྐྱེན་དང་འཕྲད་དེ་སྦེ་ཁོ་ར་གི་ད་དེ་གི་བླང་དོར་གྱི་གནས་ལུགས་དེ་ལེགས་ཤོམ་སྦེ་ཏེ་ཧ་གོ་སྟེ་སྦེ་ཏེ་འོང་མི་གི་བག་དང་ལྡན་པར་འགྱུར་བ་ཡང་ཡོད་ཟེར་མས། དེ་མི་བག་ཡོད་པ་དང་ལྡན་པར་འགྱུར་བ་ཡང་ཡོད་ཟེར་མས། ད་བག་ཡོད་པ་དང་འགྱུར་བ་ཡོད་པ་འདི་དཔེ་འབད་བ་ཅིན་ག་ཅི་བཟུམ་ཅིག་ཟེར་བ་ཅིན་ཧེ་མ་ཟླཝ་འདི་ཟླ་བ་སྤྲིན་བྲལ་ལྟ་བུར་རྣམ་མཛེས་ཏེ་ཟེར་མས། ཧེ་མ་ཟླཝ་འདི་སྤྲིན་གྱིས་བསྒྲིབས་ཏེ་ཡོད། ས་སྨུག་གིས་བསྒྲིབས་ཏེ་བཞག་ཡོད། སྤྲིན་གྱིས་བསྒྲིབས་ཏེ་ར་ཡོད་རུང་ཤུལ་མ་སྤྲིན་དང་བྲལ་བའི་གི་ཟླ་བ་བཟུམ་སྦེ་ཏེ་འགྱོ་འོང་ཟེར་མི་འདི་དཔེ་ཨ་ནི་བཟུམ་སྦེ་ད་ང་བཅས་ར་ད་ལྟོ་འདི་སྡིག་པ་འབད་དེ་སྡིག་པ་མི་དགེ་བ་དེ་ག་དགའཝ་སྦེ་སྤྱད་དེ་ཡོད། ཨིན་རུང་རང་གིས་ལེགས་ཤོམ་སྦེ་ཧ་གོ་སྟེ་སྦེ་འགྱོད་པ་སྐྱེས་ཏེ་སྦེ་ཡ་ང་གིས་འབད་མི་ཚུ་ག་ར་ཕྱི་འགྱུར་ཨིན་པས། ཏེ་དེ་སྦེ་མེན་པས། ད་ང་གིས་ལམ་ལེགས་ཤོམ་ཅིག་ལུ་འཇུག་ཞིན་ན་བླམ་ལེགས་ཤོམ་ཅིག་བསྟེན། ཆོས་ལེགས་ཤོམ་ཅིག་ཏེ་སྒྲུབ་ནི་ཅིག་མནོ་བསམ་བཏང་དགོ་པས་ཟེར་ན་མནོ་བསམ་བཏང་སྟེ་སྦེ་དེ་ལུ་འཇུག་ཡར་སོང་པ་ཅིན་ཏེ་ཧེ་མ་ཟླཝ་འདི་སྤྲིན་གྱིས་ཏེ་བསྒྲིབས་ཏེ་ཡོད་རུང་ཏེ་མཐའ་མཇུག་སྤྲིན་དང་བྲལ་བའི་གི་ཟླཝ་བཟུམ་སྦེ་ཏེ་མཛེས་ཏོག་ཏོ་སྦེ་མཐོང་ཟེར་མི་འདི་ཨ་ནི་བཟུམ་སྦེ་མཐོང་ནི་ཨིན་ཟེར། ད་ཨ་ནི་གི་དཔེ་འདི་ད་གང་ཟག་ག་ཟེར་མི་འདི་ཨ་ནི་བཟུམ་སྦེ་ཧེ་མ་སྡིག་པ་འབད་ལོག་སྟེ་ར་ཏེ་ད་ཡང་དག་པའི་ལམ་ལུ་འཇུག་སྟེ་སྦེ་ཡོད་མི་གི་གང་ཟག་ག་དང་ག་ཡོད་ཟེར་བ་ཅིན་དགའ་བོ་སོར་ཕྲེང་མཐོང་ལྡན་བདེ་བྱེད་བཞིན་ཟེར། ཨ་ནི་ཚུ་ཏེ་རེ་རེ་བཞིན་དུ་གི་གཏམ་རྒྱུད་ཏེ་རེ་རེ་བཞིན་དུ་ཡོད་ཟེར་ཞུ་ནི། ད་དགའ་བོ་ཟེར་མི་འདི་ད་སངས་རྒྱས་ཀྱི་ ཏེ་ནུ་གཅུང་ཨིན་པས། སངས་རྒྱས་ཀྱི་ནུ་གཅུང་གཅུང་དགའ་བོ་ཟེར་བའི་གཅུང་པོ་དགའ་བོ་ཟེར། ད་ཨ་ནི་གཅུང་དགའ་བོ་གི་གཏམ་རྒྱུད་ཆུང་ཀུ་ཅིག་སྦེ་འབད་བ་ཅིན་གཅུང་དགའ་བོ་འདི་རང་གི་ཆུང་མ་འདི་རུང་ཁོ་ར་གི་ཨམ་སྲུ་འདི་པིཎྜ་རི་ཀ་ཟེར་ཏེ་ཅིག་ཡོད་དོ་མས། ཨ་ནི་པིཎྜ་རི་ཀ་འདི་གནམ་མེད་ས་མེད་ཀྱི་ཁོ་པིཎྜ་རི་ཀ་ལུ་ཆགས་པ་སྐྱེས་ཏེ་སྦེ་ཆུང་ཀུ་ཅིག་ཡང་ཁ་འབྱལ་མ་ནུམ་པར་སྦེ་པིཎྜ་རི་ཀ་ལུ་ཆགས་པ་སྐྱེ་སྐྱེ་ས་ར་སྡོད་དེ་སྦེ་ཨིན་ཟེར་མས། ནམ་ཅིག་གི་ཚེ་སངས་རྒྱས་ཀྱིས་འཁྱིད་དེ་སྦེ་ཏེ་སྐྱ་ཅིག་གངས་ཅིག་གི་ནང་ཅིག་ལུ་ཏེ་སྐྱ་ཅིག་གི་སྦོ་ལོགས་ཁར་སྐྱ་མོ་ཅིག་གི་སྦོ་ལོགས་ཁར་ཏེ་འཁྱིད་དེ་སྦེ་བསྣམས་བྱོན་བྱོནམ་ཨིན་ཟེར། ཏེ་ད་ཁྱོད་ཀྱི་ཆུང་མ་པིཎྜ་རི་ཀ་འདི་དང་ཨ་ནི་སྐྱ་འདི་ག་ལེགས་པས་ཟེརཝ་ད་ཏེ་ད་གཅུང་དགའ་བོ་གནམ་མེད་ས་མེད་ཀྱི་ད་དེ་གི་དགྲ་འདི་ཨའུ་འདི་ངེ་གི་ཆུང་མ་པིཎྜ་རི་ཀ་དང་ག་ཏེ་འདྲ་ས་ཡོད། ད་ཨ་ནི་སྐྱ་འདི་འདི་ཏེ་གནམ་མེད་ས་མེད་ཁེངས་ལོ་ཟེར། ངེའི་པིཎྜ་རི་ཀ་དང་ད་སྐྱ་འདི་འདི་ད་སྟོང་གི་ཆར་ཡང་ཉེ་བར་མི་ཕོད། བྱེ་བ་བརྒྱའི་ཆར་ཡང་ཉེ་བར་མི་ཕོད། གནམ་མེད་ས་མེད་ལོག་ལྟ་སུམ་ལྟ་བརྒྱ་ལྟ་སྦེ་ངེ་གི་ཏེ་ཆུང་མ་པིཎྜ་རི་ཀ་འདི་མཛེས་པས་ཟེར་ཏེ་ཁོ་གིས་ཨ་ནི་སྦེ་ཞུ་ཞུཝ་མས། ད་རུང་སངས་རྒྱས་ཀྱིས་ཐབས་ཤེས་འབད་དེ་སྦེ་ད་ཁོ་ག་དེ་སྦེ་སྟེར་དྲག་ག་ཟེར་ཏེ་ནམ་ཅིག་གི་ཚེ་སངས་རྒྱས་ཀྱི་རྫུ་འཕྲུལ་ལས་བརྟེན་ཏེ་སྦེ་ཁོ་ལྷའི་ཡུལ་ལུ་ཚར་གཅིག་སྐྱེས་ད་ནུག། ལྷའི་ཡུལ་ལུ་སྐྱེས་སྦེ་ད་སངས་རྒྱས་འདི་ཚུར་ཨ་ཙི་ཅིག་ཚུར་ཁ་ཐུག་ཞུ་ཞིནམ་ལས་ཏེ་ཁོ་ཕར་ཨ་ནཱ་ལུ་སོང་ཟེར་ཏེ་ཕར་འགྱོ་བལྟཝ་ད་ཏེ་ལྷ་མོ་འདི་ཚུ་གིས་ཁྲི་སྟོང་སྦེ་བཞག། ལྷ་མོ་འདི་ཚུ་གིས་མཐའ་བསྐོར་ཏེ་སྦེ་སྡོད་ནུག་ཟེར་མས། ད་ཨ་ནི་གིས་ག་ཅི་ཨིན་ན་ཟེརཝ་ད་ནི་མར་འཇིག་རྟེན་མི་ཡུལ་ལུ་སྟོན་པ་ཤཱཀྱ་ཐུབ་པའི་གི་གཅུང་པོ་དགའ་བོ་ཟེར་མི་ཅིག་ཡོད། ཨ་ནི་མར་ལས་ཆོས་སྒྲུབ་སྟེ་ཚུལ་ཁྲིམས་འཇིགས་སྐྱོབ་ཀྱི་ཚུལ་ཁྲིམས་བསྲུངས་ཏེ་སྦེ་ཏེ་ཁོ་ནཱ་སྐྱེ་ནི་ཨིན། ད་ཨ་ནི་སྐྱེ་ད་སྐྱེཝ་ད་གི་ཏེ་ཁྲི་ཨིན་ཟེར་ཏེ་དེ་སྦེ་སླབ་མས་ཟེར་མས། དེ་ལས་ཁོ་གནམ་མེད་ས་མེད་དགའ་དྲགས་ཏེ་དེ་ལས་སྟོན་པ་ལུ་ཏེ་འདི་སོང་ཡི་ཟེར། ད་ག་དེ་སྦེ་འདུག་ཟེརཝ་ད་ཏེ་ཨ་ནི་སྦེ་ཨ་ནི་སྦེ་ཟེར་ལོ་རྒྱུས་འདི་ཚུ་ཞུ་སྦེ་འབདཝ་ད་ཏེ་ཁྱོད་ཀྱི་མ་ཆུང་མ་པིཎྜ་རི་ཀ་འདི་དང་ནཱ་གི་ལྷའི་བུམོ་འདི་ག་ལེགས་པས་ཟེར་ཏེ་ཏེ་སངས་རྒྱས་ཀྱིས་དྲི་བ་ཨ་ནི་སྦེ་གསུངས་སོང་མས། པ་ངེ་གི་ཆུང་མ་པིཎྜ་རི་ཀ་འདི་ལེགས་མནོ་སྟེ་སྦེ་ཆུང་མ་པིཎྜ་རི་ཀ་འདི་ལོག་ལྟ་སུམ་ལྟ་གནམ་མེད་ས་མེད་ཀྱི་ནཱ་གི་འདི་ལྷའི་བུམོ་འདི་ཚུ་ལེགས་པས་ཟེར། ཏེ་ལྷའི་བུམོ་འདི་ཚུ་ལེགས་པས་ཟེར། ཏེ་ཁོ་ཆུང་མ་པིཎྜ་རི་ཀ་ལུ་ཆགས་ནི་འདི་ཨ་ཙི་ཅིག་མར་ནེམ་འབད་ཆི་ནུག། དེ་ལས་ཆགས་པ་འདི་ཨ་ཙི་ཅིག་མར་བབས་ཡར་སོ་ནུག། ཏེ་ལོག་སྟེ་མར་མི་ཡུལ་ལུ་ལྷོད་སྦེ་འབད་ཞིནམ་ལས་ཏེ་ཁོ་ཚུལ་ཁྲིམས་བསྲུང་ནི་འདི་གནམ་མེད་ས་མེད་ཀྱི་ད་ང་ཚུལ་ཁྲིམས་བསྲུང་སྟེ་སྦེ་ད་ཡར་ལྷ་ཡུལ་ལུ་སྐྱེ་དགོ། ལྷའི་བུམོ་འདི་ཚུ་ཏེ་ང་ལུ་ཨ་ནི་སྦེ་སྐོར་ར་རྐྱབ་སྟེ་འདི་ད་འདི་མནོ་སྟེ་སྦེ་ད་ཁོ་ཚུལ་ཁྲིམས་བསྲུང་སོང་མས། ཚུལ་ཁྲིམས་བསྲུང་སྟེ་སྦེ་ཚུལ་ཁྲིམས་བསྲུང་སྟེ་སྦེ་དེ་ལས་འབདཝ་ད་སངས་རྒྱས་ཀྱིས་ཏེ་དགེ་སློང་ཚུ་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་འཁོར་སློབ་མ་འདི་ཚུ་ལུ་ད་ཁྱོད་ར་ཆ་ཁྱབ་གཅུང་དགའ་བོ་འདི་དང་ཁྱོད་ཆ་ཁྱབ་ཁ་མ་སླབ་ཤིག། ཁྱོད་ཆ་ཁྱབ་གཅིག་ཁར་ཡང་མ་བལྟ་ཤིག། ལྟོ་ཡང་གཅིག་ཁར་མ་ཟ་ཤིག། གཅུང་དགའ་བོ་ལེགས་སྨོན་གྱི་ཚུལ་ཁྲིམས་བསྲུང་མི་ཨིན་ཟེར། ལེགས་སྨོན་ཨ་ནི་སྦེ་སྦེ་གསུངས་སྦེ་ཏེ་དགེ་སློང་ཚུ་གིས་གཅུང་དགའ་བོ་དང་གཅིག་ཁར་སྡོད་མ་བཏུབ། གཅུང་དགའ་བོ་དང་གཅིག་ཁར་ཁ་ཡང་སླབ་མ་བཏུབ། ཁོ་འོངམ་ཅིག་དགེ་སློང་ཚུ་ག་ར་ཏེ་ལོང་ཡར་སོང་སྦེ། ཏེ་ག་ཅི་ཨིན་ན་ཟེར་ཁོ་ར་ཡང་གནམ་མེད་ས་མེད་ཐེ་ཚོམ་ཟ། ཏེ་མཐའ་མཇུག་ལུ་ལྷོདཔ་ད་ཀུན་དགའ་བོ་ཟེར་མི་འདི་ད་སངས་རྒྱས་ཀྱི་ད་ང་བཅས་ར་འབད་བ་ཅིན་ཨ་པ་ཡབ་སྤུན་ཆ་ཨིན་པས། ད་ཨ་ནི་གིས་ཁོང་སྤུན་ཆ་ཕོག་ནི་འདི་གིས་ཏེ་ཀུན་དགའ་བོ་གི་གདོང་ཁར་ཏེ་འགྱོ་འགྱོཝ་མས། འགྱོ་ཅི་ཀུན་དགའ་བོ་ཡང་ལོང་ཡར་སོང་མས། འོ་ཏེ་ག་ར་ཏེ་ང་ཏེ་ལྷོདཔ་ད་ག་ར་ལོང་འགྱོཝ་མས། ཏེ་ག་ཅི་སྦེ་ཨིན་ན་ཟེར་ཏེ་ཁྱོད་འདི་ངེ་གི་སྤུན་ཆ་ཨིན། ཁྱོད་ང་ག་ཅི་སྦེ་ཏེ་གཞན་དུ་བལྟཝ་སྨོ། ཁྱོད་ག་ཅི་སྦེ་ང་བཀོ་བཞག་དགོཔ་སྨོ་ཟེརཝ་ད་ཏེ་སྟོན་པ་གིས་གསུངས་ཡི་ཟེར། སྟོན་པ་གིས་ཁྱོད་དང་གཅིག་ཁར་མ་སྡོད། ཏེ་ཁྱོད་ལེགས་སྨོན་གྱི་ཚུལ་ཁྲིམས་བསྲུང་མི་ཨིན་ཟེར། ཏེ་ཨ་ནི་སྦེ་ལེགས་སྨོན་གྱི་ཚུལ་ཁྲིམས་བསྲུང་མི་ཨིན། ད་ཨ་ནི་འབད་ནི་ཁྱོད་དང་གཅིག་ཁར་མ་སྡོད་ཟེར། ཏེ་ཏེ་ཁོ་འདི་གིས་སེམས་སྐྱོ་སྟེ་སྦེ་ག་ར་གིས་ཁོ་ལུ་ནེམ་མི་འབད་མནོ་སེམས་སྐྱོ་སྟེ་སྦེ་སྡོད་དེ་སྦེ་ཨིན་ཟེར་སྦེ། ཏེ་ད་རུང་ར་ནམ་ཅིག་གི་ཚེ་སངས་རྒྱས་ཀྱིས་ ཏེ་དམྱལ་བ་ལུ་འཁྱིད་དེ་སྦེ་ཁོ་དམྱལ་བའི་གི་སྡུག་བསྔལ་འདི་ཚུ་ལྟ་བཅུག། ཏེ་དམྱལ་བ་ལུ་ལྟ་སོང་ཤིག་ཟེར་ཕར་ལྟ་སོང་། ཏེ་ཁོ་ར་ལྟ་བར་འགྱོཝ་ད་ཟངས་ཀྱི་མི་སེམས་ཅན་ག་ར་ཟངས་ཀྱི་ནང་ལུ་བཙོ། ཟངས་གཅིག་སྟོངམ་སྦེ་མཐོང་། དེ་ག་ཅི་ཨིན་ན་ཟེར་བ་ཅིན་ཏེ་སངས་རྒྱས་ཀྱི་གཅུང་དགའ་བོ་ཟེར་མི་འདི་དང་པ་ལེགས་སྨོན་གྱི་ཚུལ་ཁྲིམས་བསྲུངས་ཏེ་སྦེ་ཡར་ལྷ་ཡུལ་ལུ་སྐྱེས། ལྷ་ཡུལ་ལུ་སྐྱེས་ཚརཝ་ད་ཡར་ལས་མར་སྦེ་ནཱ་ཏེ་དམྱལ་བ་ནང་ལུ་སྐྱེ་ནི་ཨིན་ཟེར་ཏེ་ཨ་ནི་གི་དོན་ལུ་ཨིན་ཟེརཝ་ད་ཏེ་ཁོ་གནམ་མེད་ས་མེད་འདྲོག། ད་ལྟོ་ར་ག་བཟུམ་ཤེས་མི་ཆེ་ག་ད་ལྟོ་ར་བཟུམ་མི་ཆེ་ག་མནོ་འོང་སྟེ་སྦེ་དེ་ལས་ཏེ་འདྲོག་སྟེ་སྦེ་འོངམ་ད་ཏེ་སངས་རྒྱས་ཀྱིས་ལྟ་ཡི་ག་ཟེར་ད་ལྟ་ཡི། ག་དེ་སྦེ་འདུག་ཟེར་ད་ཡི། འདྲོག་སྦེ་དམྱལ་བའི་གི་སྡུག་བསྔལ་ཟེར་མི་འདི་ཨ་ནི་སྦེ་འདུག་ཟེར། ད་ང་གིས་ཚུལ་ཁྲིམས་བསྲུང་ཐངས་འདི་དེ་སྦེ་མེན་པས། ག་ཏེ་བྱ་རུང་སྡུག་བསྔལ་ཨིན་པས། ད་དེ་བ་འདི་ང་གིས་འདི་ཚུལ་ཁྲིམས་འདི་ད་ཡང་དག་པ་སྦེ་བསྲུང་དགོ་པས་ཟེར་ཏེ་དེ་ལས་ཏེ་ཨ་ནི་དམྱལ་བའི་གི་སྡུག་བསྔལ་ལུ་ཏེ་དམྱལ་བའི་གི་ནང་ལུ་ཁྲིད་དེ་སྦེ་ཏེ་ཨ་ནཱ་ལས་འཇིགས་པ་གིས་སྐྱེས་ཏེ་སྦེ་དེ་ལས་ལམ་ལུ་ཏེ་སོར་ཆུད་ཆུདཔ་ཨིན་ཟེར་ཏེ་ཀུན་དགའ་བོ་འདི་གཅུང་དགའ་བོ་འདི་ད་ཨ་ནི་སྦེ་ལོ་རྒྱུས་ཅིག་ཡོད། དེ་ལས་ད་སོར་མོའི་ཕྲེང་བ་ཟེར་མི་འདི་ད་གཅུང་དགའ་བོ་འདི་འདོད་ཆགས་ཅན་ཨིན་མས་པ། སོར་མོའི་ཕྲེང་བ་འདི་གཏི་མུག་ཅན་གྱི་གང་ཟག་མ་ཤེསཔ། ཏེ་ཁོ་ཏེ་ཁོ་ར་བྲམ་ཟེ་ཁྱེའུ་ལོག་པ་ཅིག་དགེ་བའི་བཤེས་གཉེན་ལོག་པ་ཅིག་བླམ་ལོག་པ་ཅིག་བླམ་ད་ལོག་པ་ཅིག་བསྟེན་ཏེ་སྦེ་བླམ་ལོག་པ་འདི་གིས་ཏེ་ག་དེ་སྦེ་བསྟེན་ཡི་ཟེར་བ་ཅིན་དེའི་གཏམ་རྒྱུད་ལེ་ཤ་ཡོད་དེ། ད་ཁྱོད་ར་མི་སྟོང་ཕྲག་གཅིག་བསད་ཞིནམ་ལས་མི་སྟོང་ཕྲག་གཅིག་གི་ཨམ་ཐལ་མོ་འདི་བཏོག་སྟེ་སྦེ་ཨེ་ཁུ་བཏགས་པ་ཅིན་ད་ཨ་ནི་ཁྱོད་ཐར་པ་ཐོབ་ནི་ཨིན་ཟེར་ཏེ་ཁོ་གིས་ཨ་ནི་སྦེ་བསྟན་ཏེ་མས། ཏེ་ཁོ་དེ་གིས་ཏེ་བདུད་ཀྱིས་ཡང་བྱིན་གྱིས་བརླབས་ཏེ་སྦེ་རྒྱུད་ལུ་ད་འབདན་ད་ང་གིས་ད་ང་ར་གི་བླམ་གིས་ཨ་ནི་སྦེ་གསུངས་གསུངསམ་ཨིན་ཟེར། ཏེ་ཁོ་གིས་མི་གཅིག་ལས་འགོ་བཙུགས་ཏེ་ཏེ་999ཚུན་ཚོད་མི་བསད་ད་ནུག། ཏེ་སྟོང་ཕྲག་གཅིག་ལས་མར་ལུ་མི་ཕུད་རྡོག་ཅིག་མ་ཐོབ་པས་ཟེར་མས། ཏེ་འདི་ག་ར་ཨམ་ཐལ་གོང་བཏོག་ཞིནམ་ལས་ཏེ་ག་ར་གིས་ཏེ་999འདི་ཁོ་ཐོབ་ཅི་ནུག། སོར་མོའི་ཕྲེང་བ་ཟེར་སྒང་ལས་ཏེ་མི་ག་ཅི་མི་འདྲོག་ནི་འབུ་སྲིན་གྱོག་མོ་འདི་ཚུ་ཡང་འདྲོག་སྟེ་ཨ་ནི་སྦེ་ཡར་སོཔ་ཨིན་ཟེར་མས། ཏེ་ནམ་ཅིག་གི་ཚེ་ད་999ལས་བརྒལ་མ་ཐོབ། ད་གཅིག་མ་ཐོབ་ག་དེ་སྦེ་དྲག་ག་མནོ། ཏེ་ད་ག་ནི་ཡང་མི་ཐོབ་པས་མནོ། ཏེ་ཨའི་བསད་དགོ་པས་མནོ། ཁོ་ར་གིས་ཨའི་བསད་པར་འགྱོཝ་ད་ཏེ་སངས་རྒྱས་ཀྱིས་དགེ་སློང་གི་གཟུགས་སྦེ་བསྟན་ཏེ་སྦེ་སངས་རྒྱས་སྤྲུལ་པ་སྦེ་བྱོན་ཏེ་སྦེ་ཏེ་འོངམ་ད་ད་མི་དགེ་སློང་འདི་ལུ་ཏེ་རྒྱུག་རྒྱུག་མི་ད་ཨའི་མེན་པར་ཨ་ཕི་བསད་དགོ་པས་ཟེར། ད་ཨ་ཕི་བསད་པར་འགྱོཝ་ད་ཏེ་སངས་རྒྱས་སྒོ་ལས་སྦེ་བྱོན། ཁོ་གནམ་མེད་ས་མེད་རྒྱུག་སྟེ་སྡོད། ཁྱོད་ཏེ་ཨ་ཙི་སྡོད་ཡི་ཟེརཝ་ད་ཏེ་ང་སྡོདཔ་སྡོད་ས་ཡི་མ་སྡོད་མི་ཁྱོད་ར་ཨིན་པས་ཟེར། ཨ་ནི་སྦེ་ཏེ་གསུངས་ཏེ་སྦེ་ཏེ་ང་གིས་ཁྱོད་བདའ་མི་ཟུན་མས་ཟེརཝ་ད་ཁྱོད་ཀྱིས་ང་ནམ་ཡང་བདའ་མི་ཟུན། སྐྱེ་བ་དང་ཚེ་རབས་ཐམས་ཅད་ལུ་ཁྱོད་ཀྱི་ལཱ་འབད་བཞག་ཨ་ནི་བཟུམ་གྱིས་ང་ག་ཏེ་བདའ་ཟུན་ནི། ཁྱོད་ཀྱིས་ང་བདའ་མི་ཟུན་ཟེརཝ་ད་ཏེ་ཨ་ནི་གིས་ཁོ་མནོ་བསམ་བཏང་སྦེ་ཝའི་ངེ་གི་ལཱ་འདི་ཟེར་ཏེ་མནོ་བསམ་སྦེ་ཏེ་སངས་རྒྱས་ཀྱིས་བྱིན་གྱིས་བརླབས་ཏེ་སྦེ་མཐར་ཏེ་རབ་ཏུ་བྱུང་། རབ་ཏུ་བྱུང་སྟེ་སྦེ་ཏེ་ཁོ་ཏེ་ཨ་ནི་སྦེ་འབད་འབདཝ་ཨིན་ཟེར་མས། ཏེ་ད་ཨ་ནི་སྦེ་ད་མཐོང་ལྡན་ཟེར་མི་འདི་རྒྱལ་པོ་མ་སྐྱེས་དགྲ་ཨིན་པས། ཏེ་རྒྱལ་པོ་མ་སྐྱེས་དགྲ་ཟེར་མི་འདི་རྒྱལ་པོ་གཟུགས་ཅན་སྙིང་པོའི་གི་སྲས་ཨིན་པས། ད་ཨ་ནི་རྒྱལ་པོ་གཟུགས་ཅན་སྙིང་པོ་རང་གི་ཡབ་འདི་ཏེ་ཁོ་གིས་བསད་བསདཔ་ཨིན་ཟེར། དེ་ཡང་གཏམ་རྒྱུད་གནམ་མེད་ས་མེད་རིངམོ་སྦེ་ཡོད་དེ། ཏེ་ད་མ་སྐྱེས་དགྲ་འདི་ཏེ་ཕོཝ་ནང་ལུ་མ་སྐྱེས་དགྲ་ཟེར་ཏེ་མ་སྐྱེས་པའི་སྒང་ལས་ར་དགྲ་ཨིནམ་འདི་ཧ་གོ་དགོ་ཡི་ཟེར་མས། ཡབ་ཀྱིས་མ་སྐྱེས་དགྲ་ཟེར་སླབ་མས། ད་ཨ་ནི་ཕོཝ་ནང་ལུ་ཡོདཔ་ད་ཡང་ཡུམ་གྱི་ཡང་ཁྲག་ཡུམ་གྱིས་ཏེ་ཕོཝ་ནང་ལུ་ཁོ་ཕོཝ་ནང་སྡོདཔ་ད་ཏེ་ཁྲག་འཐུང་དགོ་མནོ་སྟེ་ཡབ་ཀྱི་ཁྲག་འཐུང་དགོ་མནོ་སྟེ། དེ་ལས་ཡབ་བྱང་ཆུབ་སེམས་དཔའ་འབད་ནི་གི་ལག་པའི་གི་ཚིགས་གུ་ལས་རྨ་བཏོན་ཞིནམ་ལས་ཏེ་ཡུམ་ལུ་ཨ་ནི་སྦེ་འཇིབ་བཅུག་བཅུགཔ་ཨིན་ཟེར། ད་ཨ་ནི་མ་སྐྱེས་དགྲ་འདི་ཕོཝ་ནང་ཡོདཔ་ད་ཡུམ་ལུ་ཡང་ཁྲག་འཐུང་དགོ་མནོ་སྟེ་སྦེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ད་ཨ་ནི་མ་སྐྱེས་དགྲ་གིས་ཏེ་ཕྱག་གུ་ལས་ཏེ་ཁྲག་འཇིབ་སྟེ་ཡུམ་གྱིས་འཐུང་། ད་ཨ་ནི་སྦེ་འོངམ་ཨིན་ཟེར་མ་སྐྱེས་དགྲ་འདི། ཏེ་མ་སྐྱེས་པའི་སྐབས་ལུ་ཡང་ཏེ་ཡུམ་གྱིས་ད་ཁོ་གཡུག་བཀོ་དགོ་པས་ཟེར། ད་བསད་ད་དགོ་པས་ཟེར། དེ་མེན་ཏེ་ད་ཡབ་ཀྱི་དགྲ་ཨིན་པས། ཁོ་གིས་ང་བཅས་ལུ་གནོད་པ་བཀལ་ནི་མས་ཟེར་འབདཝ་ད་ཏེ་ཡུམ་གྱིས་དེ་སྦེ་འབདཝ་ད་ཏེ་ཡབ་ཀྱིས་ཏེ་འབད་མ་སྟེར་ཟེར། ཏེ་དེ་སྦེ་འབད་མི་དགོ་བཞག་ད་ཟེར། ཏེ་ཡབ་ཀྱིས་ཏེ་གཅེས་པར་བསྐྱངས་ཏེ་ར་ཏེ་བཞག་བཞགཔ་ཨིན་ཟེར་མས། ཏེ་ཁོ་མ་སྐྱེས་ཏེ་སྦེ་རིམ་པ་བཞིན་དུ་འབདཝ་ད་ཏེ་ཁོ་གི་ཆ་རོགས་འདི་ཡང་ལྷས་སྦྱིན་དང་བསྡོམས་ཏེ་སྦེ་བདུད་ལྷས་སྦྱིན་དང་བསྡོམས་ཏེ་སྦེ་ཏེ་ཆ་རོགས་ལོག་པ་དང་བསྡོམས་ཏེ་སྦེ་འབདཝ་ད་ ཏེ་ཡབ་བཀྲོངས་ནི་གི་ཏེ་ཁོ་མནོ་བསམ་བཏང་བཏངམ་ཨིན། ཡབ་བཀྲོངས་ནི་མནོ་བསམ་བཏང་སྟེ་སྦེ་ཡབ་ཀྱི་གཟིམ་ཅུང་ནང་ལུ་ཁོ་གིས་གྱི་འབག་སྦེ་ཡབ་གུ་མཆོང་ནི་སྦེ་ཁོ་ཕར་ཡབ་ཀྱི་གཟིམ་ཅུང་ནང་འགྱོཝ་ད་ཏེ་སྲུང་སྐྱོབ་འདི་ཚུ་གིས་བཏང་མ་བཏུབ་པར་ཏེ་ཡབ་བཀྲོངས་མ་ཚུགས་པར་ལུས་ལུསཔ་ཨིན་ཟེར། ད་དེ་ལས་ཡབ་ཀྱིས་མཁྱེན་ཏེ་སྦེ་ད་མ་སྐྱེས་དགྲ་འདི་རྒྱལ་པོའི་གི་རྒྱལ་སྲིད་ད་ཁོ་གིས་སྐྱོང་ནི་འོང་པས། ད་ཁོ་གིས་རྒྱལ་སྲིད་ཕྱི་བཞིན་དུ་སྐྱོང་། ད་ང་འདི་རྒྱལ་པོའི་གི་ཁྲི་གསེར་ཁྲི་གུ་ལས་བབས་ཏེ་སྦེ་ད་ང་ཆོས་སྒྲུབ་སྟེ་སྦེ་འབད་དགོ་པས་ཟེར་ཏེ་རིམ་པ་བཞིན་དུ་སྦེ་ཏེ་རྒྱལཔོ་ཁྲི་མངའ་གསོལ་གསོལཝ་ཨིན་ཟེར་མ་སྐྱེས་དགྲ་འདི། མ་སྐྱེས་དགྲ་འདི་རྒྱལཔོ་ཁྲི་མངའ་གསོལ་ཏེ་སྦེ་འབད་ཚརཝ་ཅིག་དེ་ལས་རང་གི་དྲིན་ཅན་གྱི་ཡབ་གཟུགས་ཅན་སྙིང་པོ་འདི་ཁོ་གིས་མར་གནམ་མེད་ས་མེད་ཀྱི་བསིལ་ཡོད་ས་ཉིམ་མ་པ་ལས་མ་ཕོག་པའི་གི་ཏེ་འོག་ཁང་ནང་ལུ་ས་ཡི་དོང་ནང་བཟུམ་ཅིག་གི་ནང་ལུ་ཏེ་ཁོ་མར་ད་ཨ་ནཱ་བཙུགས་བཞག་བཞགཔ་སྦེ་མི་ཕྱི་དོ་ཅིག་དང་ཁོ་ཕྱད་མི་བཅུག། ཏེ་ལྟོ་སྐྱེལ་མི་ཡང་མེད་པར་ཁོ་ཨ་ནི་སྦེ་ཤི་བཅུག་ནི་སྦེ་ཏེ་ཨ་ནི་སྦེ་བཞག་བཞགཔ་ཨིན་ཟེར་མས། ཏེ་ཨ་ནི་སྦེ་བཞགཔ་ད་ཏེ་ཡབ་རྒྱལ་པོ་གཟུགས་ཅན་སྙིང་པོ་ཁོ་ར་དང་ཏེ་གཡུས་ཁ་གི་མི་སེར་ཚུ་ག་ར་ཏེ་ཧ་ལས་ལས་སྦེ་ཏེ་ག་ཅི་སྦེ་འབད་དགོཔ་ཨིན་ན་སྨོ་ཨ་ནི་བཟུམ་མས་ཟེར་ཏེ་ཨ་ནི་སྦེ་ཧ་ལས་ལས་སྦེ་ཨིན་ཟེར་མས། དེ་ལས་ཁོ་གིས་ད་ཏེ་རྒྱལ་པོ་གཟུགས་ཅན་སྙིང་པོ་ཏེ་ཁོ་ར་གི་ད་ཨ་ཞེ་ཨིན་པས། ཨ་ཞེ་དེ་གིས་ཏེ་ད་ཁོ་ཤི་འོང་མནོ་སྟེ་ཏེ་རིམ་པ་བཞིན་དུ་མོ་ར་རྐྱངམ་ཅིག་དང་ཕྱད་ཆོག་དོ་མས། ཏེ་མོ་གིས་ལྟོ་བསྐྱལ་ཏེ་སྦེ་ཏེ་ཁོ་ཧ་ལམ་ཅིག་ཐུབ་ཐུབ་ཨིན་ཟེར་མས། ལྟོ་བསྐྱལ་ཏེ་སྦེ་ཐུབ་ད་ཡུམ་འདི་གིས་ཨ་ནི་སྦེ་ལྟོ་བསྐྱལ་ཏེ་ལོ་ཟེརཝ་ད་ཏེ་ད་རུང་ར་ཏེ་རྒྱལ་པོ་མ་སྐྱེས་དགྲ་གིས་དེ་འབད་མ་ཆོག་པས། ད་རུང་བཀག་དམ་རྐྱབ་རྐྱབ་ཨིན་ཟེར་མས། ད་རུང་ར་ཡུམ་གྱིས་ད་དེ་མ་བཞག་པར་ཁོ་ཤི་འོང་མནོ། རྒྱལ་པོ་གཟུགས་ཅན་སྙིང་པོ་དེ་གཤགས་འོང་མནོ་སྟེ་ཁོ་གིས་མོ་གིས་ཨ་ནི་རྒྱ་གར་ནང་ལུ་ཏེ་ང་བཅས་ར་ཨམ་སྲུ་ཚུ་སྐྱ་རེངམ་ཡོད་ནི་དེ་གིས་སྐྱ་འདི་གུ་བཀྱིགས་ཞིནམ་ལས་ལྟོ་ག་ར་ཨ་ནི་སྐྱ་གུ་བཀྱིགས་ཞིནམ་ལས་དེ་ལས་ཨ་ནི་སྦེ་སྐྱ་ནང་ལས་སྦེ་ཏེ་ལྟོ་ཨ་ནི་སྦེ་བསྐྱལ་ཏེ་སྦེ་མ་ཤེསཔ་སྦེ་བསྐྱལ་བསྐྱལཝ་མས། ཏེ་དེ་ཡང་རིམ་པ་བཞིན་དུ་སྦེ་ཤེས་ཅི་ཨིན་ཟེར་མས། ཏེ་དེ་ཡང་ཤེས་ཏེ་སྦེ་ད་དེ་སྦེ་མེན་མས། ད་རྒྱལཔོ་གཟུགས་ཅན་སྙིང་པོ་གཤགས་ར་གཤགས་ནི་མས་མནོ། མོ་ར་གཟུགས་འཁྱུ། གཟུགས་འཁྱུ་ཞིནམ་ལས་མོ་ར་གཟུགས་ཁ་ལུ་ཏེ་ང་བཅས་ར་འབད་བ་ཅིན་ཅི་ནི་དང་དེ་ལས་ཕྱེ་དང་དེ་ལས་འདི་ཚུ་ག་ར་བཟའ་བཏུབ་པའི་གི་རིགས་འདི་ཚུ་མོ་ར་གི་གཟུགས་ཁ་ལུ་དབུར། དབུར་ཞིནམ་ལས་དེ་ལས་ཏེ་མར་གཟུགས་ཅན་སྙིང་པོ་འབད་སར་བྱོན་ནི་སྦེ་ཏེ་ཨ་ནི་ལྕེ་གིས་བལྡག་བཅུག་བཅུགཔ་ཨིན་ཟེར་མས། ལྕེ་གིས་བལྡག་སྟེ་སྦེ་ཏེ་གཟུགས་ཅན་སྙིང་པོ་ལྕེ་གིས་བལྡག་སྟེ་སྦེ་དེ་གིས་སྦེ་ཧ་ལམ་ཅིག་བཞུགས་བཞུགསཔ་ཨིན་ཟེར་མས། དེ་ཡང་ཏེ་ནམ་ཅིག་གི་ཚེ་ཧ་གོ་སྟེ་སྦེ་ད་ཨ་ནི་སྦེ་འབད་དེ་ལོ་ཟེརཝ་ད་ཏེ་ཡུམ་གྱིས་ཨ་ནི་སྦེ་འབད་དེ་ལོ་ཟེརཝ་ད་ཏེ་ཡུམ་རྩ་ལས་བཏང་མ་བཏུབ་པར་དེ་ལས་རྒྱལ་པོ་གཟུགས་ཅན་སྙིང་པོ་ཏེ་ད་ང་བཅས་ར་འབད་བ་ཅིན་ལྟོ་བསྐྱལ་ཏེ་སྦེ་ཏེ་གནམ་མེད་ས་མེད་ཀྱི་སྡུག་བསྔལ་མྱོང་། ཏེ་ནམ་ཅིག་གི་ཚེ་ཏེ་རྒྱལ་པོ་མ་སྐྱེས་དགྲ་འདི་གིས་ཏེ་ད་མར་ཁོ་ཤི་མ་བཏུབ་པས། ཏེ་ཤི་མ་བཏུབ་པ་ཅིན་ཏེ་སྐྱ་བཏོག་མི་གཉིས་ནཱ་ཤོག་ཟེར། ཏེ་སྐྱ་བཏོག་མི་གཉིས་བཏང་བཏངམ་ཨིན་ཟེར་མས། ཁྱེད་གཉིས་ཀྱིས་ཁྱེད་གཉིས་ཆ་ཏེ་ཨ་ནི་སྐྱ་བཏོག་ནི་གི་ད་རེས་ནངས་པ་བླེཌ་བཟུམ་མེན་མས། ཏེ་ཕར་གྱི་ཅུང་ཨིན་པས། སྐྲ་བཏོག་པའི་གི་གྲི། ད་ཨ་ནི་འབག་ཞིནམ་ལས་ཁྱེད་ར་གཉིས་ཀྱིས་ཡར་མར་རྐང་མའི་གི་རྐང་མཐིལ་གུ་ལས་འགོ་བཙུགས་ཏེ་པགས་ཀོ་བཤུ་ཨ་ནི་པགས་ཀོ་བཤུ་སྟེ་སྦེ་དེ་ལས་ཡར་ལས་མར་མགུ་ཏོ་གུ་ཡང་པགས་ཀོ་བཤུ་སྦེ་དེ་ནང་ལུ་ཚྭ་དང་ཨེབ་ཅི་དང་ཨ་ནི་ཚུ་བཏབ། ད་ཨ་ནི་སྦེ་འབད་མར་ཁུ་དང་ཨ་ནི་སླ་བསྲེ་ཞིནམ་ལས་ཁྱེད་གཉིས་ཀྱིས་ཨ་ནི་སྦེ་བཏབ་ཤིག་ཟེར། ད་ཨ་ནི་སྦེ་ཏེ་བཏང་བཏངམ་ཨིན་ཟེར་མས། མི་གཉིས་བཏང་བཏང་སྟེ། མི་གཉིས་མར་རྒྱལ་པོ་མ་སྐྱེས་དགྲ་བཞུགས་ས་དེ་འོག་ཁང་ནང་ལུ་བཏངམ་ད་ཏེ་མ་སྐྱེས་དགྲ་གནམ་མེད་ས་མེད་ཐུགས་མཉེས་ཏེ་ད་ངེ་གི་བུ་དེ་ཏེ་གཟུགས་ཅན་སྙིང་པོ་གཟུགས་ཅན་སྙིང་པོ་འབད་སར་བཏང་། མ་སྐྱེས་དགྲ་གིས་གཟུགས་ཅན་སྙིང་པོ་གིས་ཐུགས་བཞེད་གནང་གནངམ་ཨིན་ཟེར་མས། ད་ངེ་གི་བུ་མ་སྐྱེས་དགྲ་དེ་ད་བློ་འགྱོད་ཅིག་སྐྱེས་ཏེ་སྦེ་ད་ངེ་གི་ང་འབད་ས་དེ་ད་མི་གཉིས་བཏང་བཏངམ་ཨིན་པས་ཟེར། གནམ་མེད་ས་མེད་ཁོང་གཉིས་མཐོངམ་ཅིག་ཡབ་དེ་གནམ་མེད་ས་མེད་བཤུམས། ཏེ་ད་ཨ་ནི་སྦེ་འབད་འབདཝ་ཨིན་ཟེར་མས། ཏེ་ད་ཁོ་གིས་མནོ་མི་འདི་དང་ཁོང་གིས་མནོ་མི་འདི་སོ་སོ་སྦེ། དེ་ལས་དམག་མི་གཉིས་འོང་ཞིནམ་ལས་ཏེ་དེ་ལག་པར་རྐངམ་ཤེད་བསྡམས། དེ་ལས་མར་ལས་ཡར་ཏེ་སྐྱ་བཤུ་བའི་སྒང་ལས་པགས་ཀོ་བཤུ། ད་ཨ་ནི་སྦེ་དེ་ནང་ལུ་ད་ཅི་བཟུམ་སྦེ་ཚྭ་བཏབ་མར་ཁུ་བླུགས། ད་ཨ་ནི་བཟུམ་སྦེ་འབདཝ་ཨིན་ཟེར་མས། ཏེ་འབད་དེ་སྦེ་དེ་གིས་ཨ་ནི་སྦེ་འབད་བའི་གི་ཉིནམ་ལུ་ཏེ་རྒྱལ་པོ་མ་སྐྱེས་དགྲ་སྲས་མ་སྐྱེས་དགྲ་ལུ་ཏེ་ཁོ་ར་གི་སྲས་ཅིག་འཁྲུངས་འཁྲུངསམ་ཨིན་ཟེར་བཙུནམོ་ལས་ལས། ཏེ་སྲས་ཅིག་འཁྲུངས་མི་སྒང་ལས་ཏེ་ཁོ་གནམ་མེད་ས་མེད་དགའ་དྲགས་ཏེ་སྲས་འདི་ལུ་ད་ངེ་གི་སྲས་ཅིག་འཁྲུངས་ཏེ་ནོ་གནམ་མེད་ས་མེད་དགའ་དྲགས་ཏེ་སྦེ། དེ་ལས་ཏེ་མཇུག་མཇུག་ས་ར་ཏེ་ཨའི་འབད་ས་ཡུམ་འབད་ས་འོང་སྟེ་སྦེ། ད་ངེ་གི་སྲས་ཅིག་འཁྲུངས་ད་ཡི་ཟེར་ཏེ། ད་གནམ་མེད་ས་མེད་ལེགས་ཤོམ་སོང་ཡི། ཏེ་ཡུམ་ཡང་ཏེ་དགའ་བ་སྒོམ་ཤིག་ཟེར། ད་ཧེ་མ་ང་གནམ་མེད་ས་མེད་སྲས་འཁྲུངསམ་ད་སེམས་དགའ་ཡི། ངེའི་ཨ་པ་ཡང་ཨ་ནི་སྦེ་སེམས་དགའ་ཡི་ག་སྨོ་ཟེརཝ་ད། ཏེ་ཡུམ་གྱིས་ག་ནི་གསུང་མ་བཏུབ་པར་ཧ་ལམ་ཚུན་ཚོད་དེ་སྦེ་ར་སྡོད་ཅི་ཟེར་མས། ཏེ་ནམ་ཅིག་གི་ཚེ་མ་སྐྱེས་དགྲ་ང་གིས་ཁྱོད་ལུ་སླབ་གེ། ཡབ་འདི་ཁྱོད་ལུ་གནམ་མེད་ས་མེད་ཀྱི་བཀའ་དྲིན་ཅན་ཨིན། ཁྱོད་ཕོཝ་ནང་ཡོད་པའི་སྒང་ལས་ར་དགྲ་ཨིནམ་འདི་ལུང་བསྟན་བྱུང་ཡི། ལུང་བསྟན་ཨིན། ཏན་ཏན་སྦེ་ཁོ་ར་གི་མངོན་ཤེས་ཨིན་མི་ཚུ་གིས་ཧ་གོ་སྟེ་ཡོད། ཨིན་རུང་ཡབ་ཀྱིས་ཁྱོད་ཀྱི་ཏེ་བློས་བཏང་མི་ནུག་མས། ད་དམ་ང་ཁྱོད་ཕོཝ་ནང་ཡོད་པའི་སྒང་ལས་ང་ཁྲག་འཐུང་དགོ་མནོ་སྟེ་སྦེ་ཡབ་ཀྱིས་ཕྱག་གཏོགས་ཞིནམ་ལས་ཏེ་ང་ལུ་ཁྲག་བྱིན། ང་གིས་ཁྲག་འཇིབ། ཁྱོད་ཀྱི་དོན་ལུ་ཨ་ནི་སྦེ་འབདཝ་ཨིན། དེ་ལས་མར་ཐོན་ཚརཝ་ད་ཡབ་ཀྱིས་ང་གིས་ཁྱོད་བཀྲོངས་དགོ་པས་བསད་ད་དགོ་པས་མནོ་རུང་ཡབ་ཀྱིས་བཀྲོངས་མ་སྟེར་བར་སྦེ་དེ་སྦེ་ལུས་སོ་ཡི། ད་ཁྱོད་ཀྱིས་ཨ་ནི་གི་ལག་པའི་འོག་ལུ་ཏེ་སྦོ་ཏོ་ཅིག་བཅག་སྟེ་སྦེ་དེ་གིས་གནམ་མེད་ས་མེད་ཁྱོད་ངུ། ཁྱོད་གནམ་མེད་ས་མེད་ཟུག་རྐྱབ་སྦེ་ཏེ་སྡོད་ཡི། ཡབ་ཀྱིས་ཁོ་ར་གི་ཕྱག་ལཱ་ག་ཅི་ར་ཡོད་རུང་ཕར་བཤོལ་ཏེ་སྦེ་ཆ་ར་ག་ར་ཏེ་བཀོ་བཞག་སྟེ་སྦེ་ཏེ་ཁྱོད་ཀྱི་ཨ་ནི་ལག་པའི་འོག་ལུ་ཡོད་མི་གི་ཨ་ནི་སྦོ་ཏོ་འདི་གུ་ཏེ་ཡབ་ཀྱིས་འཇིབ་སྟེ་སྦེ་ཨ་ནི་སྦེ་བཏོན། ཏེ་ཨ་ནི་སྦེ་དྲག་དྲག་སྦེ་ཡབ་ཀྱིས་གནམ་མེད་ས་མེད་ཁྱོད་ལུ་བརྩེ་བ་ཡོད་ཟེར་གསོལཝ་ད་ཏེ་ཁོ་གནམ་མེད་ས་མེད་ཀྱི་ཏེ་རྐངམ་མར་པུས་མོ་མར་བཙུགས་ཏེ་སྐད་རྐྱབ། ཏེ་ང་གིས་འཛོལ་སོ་ནུག་ཟེར། ངེ་གི་ཡབ་འདི་ཏེ་ད་ལྟོ་ར་བཏོན་ད་ཟེར། ད་ལྟོ་ར་བཏོན་ད་ཟེར་ཏེ་མར་སྲུང་རྒྱབ་འདི་ཚུ་ལུ་དྲིས་ལྟ་བའི་སྒང་ལས་ཡབ་འདི་གཤགས་སོ་ནུག་ཟེར་མས། ཏེ་ཨ་ནི་བཟུམ་སྦེ་ཤུལ་མ་ཏེ་ད་སངས་རྒྱས་འདི་སྒང་ལས་སངས་རྒྱས་ཞལ་བཞུགས་བཞུགསཔ་ཨིན་པས། སངས་རྒྱས་ཞལ་བཞུགས་ཏེ་སྦེ་ཁོ་རྒྱལ་པོའི་ཁྲི་ཐོག་གུ་བྱོནམ་ད་ལོ་བརྒྱད་ཚུན་ཚོད་སངས་རྒྱས་བཞུགས་ཅི། དེ་ལས་ཁོ་ཏེ་སངས་རྒྱས་མྱ་ངན་ལས་འདའ་འདའཝ་ཨིན་པས། ཏེ་ཨ་ནི་འབདཝ་ད་ཤུལ་མ་ང་བཅས་ར་ཏེ་ཁོ་བློ་འགྱོད་དེ་སྦེ་ཏེ་གནམ་མེད་ས་མེད་བློ་འགྱོད་སྐྱེས་ཏེ་སྦེ་ཏེ་ཁོ་ཤུལ་མ་སངས་རྒྱས་ཀྱིས་ཏེ་ཁོ་ལུ་ག་ཅི་སླབ་ནི་ད་ཁོ་ལུ་ད་ཁོ་བཏུལ་ཏེ་སྦེ་སྲིད་པ་ཐ་མ་པའི་གི་ཏེ་བྱང་ཆུབ་སེམས་དཔའ་སྦེ་འགྱོ་འགྱོཝ་ཨིན་ཟེར་མས། ཏེ་ཁོ་ལུ་ཨ་ནི་བཟུམ་སྦེ་གི་མ་སྐྱེས་དགྲ་འདི་ད་ཨ་ནི་བཟུམ་སྦེ་འབད་བའི་གི་མི་ཧེ་མ་སྡིག་ཅན་གྱི་མི་ཨ་ནི་བཟུམ་སྦེ་ཡབ་བསད་བསདཔ་འབད་རུང་ཤུལ་མ་འདི་ཏེ་སྲིད་པ་ཐ་མ་པའི་གི་བྱང་སེམས་སྦེ་ཡར་སོ་ནུག། ད་ཨ་ནི་བཟུམ་སྦེ་ཧེ་མ་ཏེ་དགའ་བོ་དང་སོར་ཕྲེང་གཉིས་པོ་འདི་ཏེ་གཅུང་དགའ་བོ་དང་སོར་མོའི་ཕྲེང་བ་གཉིས་པོ་འདི་ཏེ་དགྲ་བཅོམ་པ་ཐོབ་ཐོབ་ཨིན་ཟེར་མས་ཏེ། ད་ཨ་ནི་གཏམ་རྒྱུད་ད་ཨ་ནི་བཟུམ་ལེ་ཤ་ཅིག་ཡོད། ཏེ་ཨ་ནི་མཐོང་ལྡན་ང་བཅས་ལུ་ཟེར་མི་འདི་མ་སྐྱེས་དགྲ། ད་བདེ་བྱེད་ཟེར་མི་འདི་ད་ལྷ་ཆེན་པོ་ཟེར་སླབ་མས། དེ་ད་གཏམ་རྒྱུད་རིངམོ་སྦེ་ལེ་ཤ་ཨིན་པས། ད་ཨིན་རུང་ཡང་ད་ཨ་ནི་ནང་ལུ་ད་དཔེར་ན་ལྷ་ཆེན་པོ་བདེ་བྱེད་ཟེར་མི་འདི་གིས་ག་ཅི་འབད་ཡི་ཟེར་བ་ཅིན་ཏེ་རང་གི་གཞན་གྱི་ཆུང་མ་འདི་ལུ་ཏེ་རོགས་ཀྱི་ཨམ་སྲུ་འདི་ཁོ་གིས་བཀུག་སྟེ་སྦེ་འབདཝ་ད་ཏེ་ཨའི་གིས་དེ་སྦེ་མ་འབད་ཟེར་ཏེ་ཨའི་གིས་ཏེ་ཁོ་ལུ་ཏེ་དེ་སྦེ་མ་འབད་ཟེར་བཟུམ་བཤད་སྦེ་འབདཝ་ད་ཏེ་ཁོ་ཙིགཔ་ཟ་སྟེ་དོགས་སེ་རྐྱབ་ཨའི་བསད་བསདཔ་ཨིན་ཟེར་མས་ཏེ། ཨ་ནི་སྦེ་ཨའི་བསད་དེ་འབད་རུང་མཚམས་མེད་པའི་ལྔ་ཡི་ལས་འབདཝ་ཨིན། ཏེ་ལས་འབད་དེ་སྦེ་མཚམས་མེད་པའི་ལྔ་ཡི་ལཱ་འབད་མི་ཚུ་དགེ་སློང་ནང་སྡོད་མི་ཆོག་པར་དགེ་སློང་ནང་ལས་ཕར་སྤྲོད་བཏང་དགོ་པས། དགེ་སློང་ནང་ལས་ཏེ་ཁོ་བཏོན་བཏང་སྦེ་ཏེ་ཁོ་ར་མཐའ་འཁོབ་ཅིག་གི་ཏེ་དམ་པའི་ཆོས་མ་དར་བའི་གི་ཡུལ་འདི་ཅིག་ཁར་སྡོད་སྦེ་ཏེ་ཁོ་ར་གི་དགེ་སློང་ལེ་ཤ་ཅིག་ཁོ་གིས་བསྐྱངས་ཏེ་སྦེ་དེ་ལས་རིམ་པ་བཞིན་དུ་ཏེ་ཁོ་གིས་འདོད་པ་སྐྱེས་ཏེ་སྦེ་འབདཝ་ད་ཏེ་ད་ཐ་མ་ལུ་ཏེ་བདེན་པ་ཆོས་ཉིད་བདེན་པ་མཐོང་མཐོངམ་ཨིན་ཟེར་མས་ཏེ། ཨ་ནི་སྦེ་བདེན་པ་མཐོང་སྟེ་སྦེ་ཨ་ནི་བཟུམ་ཅིག་ད་ཨ་ནི་གི་དཔེར་ན་ད་ལྟོ་ནཱ་སྐྱེས་བུ་བཞི་ཨིན་པས། དེ་བཞི་པོ་འདི་གིས་ཏེ་ད་སྡིག་པ་ག་དེམ་ཅིག་འབད་རུང་མཐའ་མཇུག་ལུ་ལྷོདཔ་ད་ཏེ་ཁོང་ར་གི་བློ་འགྱོད་སྐྱེས་ཏེ་སྦེ་ཏེ་སངས་རྒྱས་ཀྱིས་དེ་ལུ་ཏེ་ཁོང་ཆ་ཁྱབ་ཐབས་ཀྱིས་སྦེ་བསྐྱངས་ཏེ་སྦེ་འབདཝ་ད་རང་རང་སོ་སོ་གི་འབྲས་བུ་ཐོབ་བཅུག་བཅུགཔ་ཨིན། ང་བཅས་ར་ཆ་ཁྱབ་ཡང་ད་ལྟོ་ཚུན་ཚོད་ང་སྡིག་པ་ཨ་ནི་བཟུམ་ཅིག་འབད་ད་ཡི། ད་སྡིག་པ་འབད་འབདཝ་མི་འདི་ད་ཆོས་སྒྲུབ་སྟེ་ག་ཅི་འབད་ནི། ད་རང་སྡིག་པ་འབད་འབདཝ་མི་འདི་ད་སྡིག་པ་འདི་ར་འཕྲོ་མཐུད་འབད་བ་ཅིན་ད་དམྱལ་བ་འདི་འགྱོ་ར་འགྱོ། ཏེ་མ་འགྱོ་བ་ནི་མི་བཏུབ། ད་དེ་བ་འདི་ད་འབད་ད་པ་ཅིན་འདི་རང་ཁེབ་ས་འདི་ཆེ་ནི་མས་ཟེར་སླབ་མི་ཡང་ལེ་ཤ་ཅིག་ཐོན་མི་ཨིན་པས། ཏེ་དེ་སྦེ་རྩ་ལས་མེན་ཟེར་ནི་ཞུ་ནི། ད་ལྟོ་ཨ་ནི་བཟུམ་སྦེ་ཏེ་སྔན་ཆད་ཏེ་བག་མེད་པར་གྱུར་ཆ་ས་ཅི་རུང་ཏེ་ཆོས་བག་ཡོད་པ་དང་ལྡན་པར་གྱུར་ཏེ་སྦེ་འབད་བའི་སྒང་ལས་གང་ཟག་ཨ་ནི་ཚུ་བཟུམ་སྦེ་ང་བཅས་ར་ཆ་ཁྱབ་ཡང་ཧེ་མ་འབད་སའི་སྡིག་པ་ཅན་གནམ་མེད་ས་མེད་ཀྱི་སྡིག་པ་འབད་དཔ་མས། ལོག་ཤུལ་མ་རང་གིས་ལེགས་ཤོམ་སྦེ་འགྱོད་པ་སྐྱེས་ཏེ་སྦེ་བཤགས་པ་ཕུལ་ཏེ་སྦེ་སྡིག་པ་དག་པའི་གི་ཐབས་ལུ་བརྩོན་ཏེ་འབད་བ་ཅིན་སྡིག་པ་ཟེར་མི་འདི་དག་ནི་འདུག་པ་ཏེ། ང་བཅས་ར་སྡིག་པའི་ཡོན་ཏན་ཟེར་མི་འདི་གཞན་མེད་ཟེར། བཤགས་པ་ཅིན་དག་བཏུབ་པ་འདི་སྡིག་པའི་ཡོན་ཏན་ཨིན་ཟེར་གསུངས་མས། ཨ་ནི་བཟུམ་ཅིག་ཏེ་ང་བཅས་ར་ཆ་ཁྱབ་ཧེ་མ་ག་དེམ་ཅིག་གི་བཀྲ་མ་ཤིསཔ་ལྟས་ངན་ ག་དེམ་ཅིག་གིས་ཏེ་ཨ་ནི་བཟུམ་སྦེ་འབད་ད་ས་ཅི་རུང་ཤུལ་མ་རང་གི་བློ་འགྱོད་སྐྱེས་ཏེ་སྦེ་དེ་ལུ་འབད་བ་ཅིན་ཟླ་བ་སྤྲིན་བྲལ་ལྟ་བུ་རྣམ་མཛེས་ཏེ་ཟེར་མི་འདི་ཨ་ནི་མས། ད་ཨ་ནི་སོར་མོ་ཕྲེང་བ་ཞུ་བའི་གི་མདོའི་ནང་ལས་གང་ཞིག་སྔན་ཆད་བག་མེད་ཀྱང་། ཕྱི་ནས་བག་དང་ལྡན་གྱུར་པ། སྤྲིན་ལས་བྲལ་བའི་ཟླ་བ་ཞེས། འཇིག་རྟེན་འདི་ན་དེ་གསལ་འགྱུར་ཟེར་ཏེ་ཨ་ནི་སྦེ་གསུངས་མས། ཏེ་གང་ཞིག་སྔན་ཆད་བག་མེད་པར་གྱུར་ས་ཅི་རུང་ལོག་ཤུལ་མ་བག་དང་བག་ཡོད་པ་དང་ལྡན་པར་གྱུར་པའི་སྒང་ལས་སྤྲིན་ལས་བྲལ་བའི་གི་ཟླ་བ་བཟུམ་ཅིག་ཨིན། འཇིག་རྟེན་ནང་ལུ་གནམ་མེད་ས་མེད་གསལ་ཏོག་ཏོ་ལེགས་ཤོམ་ཨིན་ཟེར་ཏེ་གསུངས་མས། ཏེ་དེ་སྦེ་འབད་ནི་དེ་གིས་ང་བཅས་ར་ཆ་ཁྱབ་སྡིག་པ་ག་དེམ་ཅིག་བཀྲ་མ་ཤིསཔ་ག་དེམ་ཅིག་འབད་ས་ཅི་རུང་ལོག་སྟེ་བཅོ་ཁ་རྐྱབ་སྟེ་སྦེ་རང་གིས་རང་ཏེ་ལེགས་ཤོམ་སྦེ་ཏེ་མི་གི་གྲལ་ཚུད་ད་ཚེ་འདི་ཕྱི་གཉིས་ཀ་ལུ་སྡུག་བསྔལ་མང་ཉུང་མྱོང་མ་དགོཔ་བཟོ་ནི་གི་ཏེ་རང་ལུ་གོ་སྐབས་འདུག། ད་ང་བཅས་ར་སྦྱིན་པ་བཏང་ཚུལ་དང་ཚུལ་ཁྲིམས་སྲུང་ཚུལ་ཚུ་ཡང་གོང་དུ་ཞུས་ཚར་ཏེ་སྦེ་བཟོད་པ་སྒོམ་ཚུལ་ཨིན་པས། ད་བཟོད་པ་སྒོམ་ཚུལ་འདི་ལུ་ང་བཅས་ར་ཁོང་ཁྲོ་འདི་མ་སྤང་པ་ཅིན་ཏེ་དེ་ལས་བརྟེན་ཏེ་བདེ་བ་ཟེར་མི་འདི་མ་པ་ལས་མི་ཐོབ་ཟེར། ཁོང་ཁྲོ་འདི་སྤང་དགོ། ཏེ་ཁོང་ཁྲོ་སྤང་བར་བྱེད་པ་ལུ་དེའི་གཉེན་པོ་འདི་བཟོད་པ་འདི་ཨིན་པས། ད་དེ་སྦེ་འབད་ནི་དེ་གིས་བཟོད་པ་སྒོམ་དགོ། ཁོང་ཁྲོ་སྤང་དགོ་ཟེར་ཏེ་ནཱ་ལས་མར་མགོན་པོ་ཀླུ་སྒྲུབ་ཀྱིས་ཏེ་རྒྱལ་པོ་བདེ་སྤྱོད་བཟང་པོ་ལུ་གསུངས་མས། འདི་ལྟར་བཟོད་མཚུངས་དཀའ་ཐུབ་མ་མཆིས་པས། ཁྱེད་ཀྱིས་ཁྲོ་བའི་གོ་སྐབས་དབྱེ་མི་བགྱིད། ཁྲོ་བ་སྤངས་པས་ཕྱིར་མི་ལྡོག་པ་ཉིད། ཐོབ་པར་འགྱུར་ཅེས་སངས་རྒྱས་ཞལ་གྱིས་བཞེས་ཟེར་ཏེ་གསུངས་མས། ད་ཨ་ནི་སྦེ་འབདཝ་ད་འདི་ལྟར་ཁོང་ཁྲོ་ཟེར་རུང་ཞེ་སྡང་ཟེར་རུང་དེ་གི་གཉེན་པོ་འདི་བཟོད་པ་ཨིན་ཟེར་མས། འདི་ལྟར་བཟོད་མཚུངས་དཀའ་ཐུབ་མ་མཆིས་པས་ཟེར་མས། བཟོད་པ་དང་མཚུངས་པའི་གི་དཀའ་ཐུབ་མེད། བཟོད་པ་བཟུམ་མའི་གི་ཏེ་ཆོས་མཆོག་ཏུ་གྱུར་པ། བཟོད་པ་དང་ཅོག་ར་འཐདཔ་སྦེ་གི་དགེ་བ་གཞན་མེད་ཟེར་གསུངས་མས། འདི་ལྟར་བཟོད་མཚུངས་དཀའ་ཐུབ་མ་མཆིས་ཟེར། དང་ཁྱེད་ཀྱིས་ཁྲོ་བའི་གོ་སྐབས་དབྱེ་མི་བགྱིད་ཟེར། ཏེ་མི་རྗེ་ས་བདག་རྒྱལ་པོ་ཁྱེད་ཀྱིས་བཟོད་པ་གི་དཀའ་ཐུབ་འདི་དང་དུ་བླངས་ཏེ་སྦེ་ནམ་ར་འབད་རུང་ཙིགཔ་ཟ་ནི་མི་འོང་ཟེར་ཏེ། ཁྲོ་བའི་གི་གོ་སྐབས་དབྱེ་ནི་མི་འོང་། ཁྲོ་བའི་གོ་སྐབས་འདི་ནམ་ར་འབད་རུང་ཏེ་འབད་ནི་མི་འོང་ཟེར་ཏེ་ཙིགཔ་ཟ་ནི་མི་འོང་ཟེར་བའི་གི་དོན་ཨིན་མས་ད། ཙིགཔ་ཟ་ནི་ཁོང་ཁྲོ་འདི་སྤངས་པ་ཅིན་ཕྱིར་མི་ལྡོག་པ་ཉིད་ཟེར་མས། ཁོང་ཁྲོ་སྤངས་པ་ཅིན་འབྲས་བུ་མཐར་ཐུག་ག་ཅི་ཐོབ་འོང་ཟེར་བ་ཅིན་ཕྱིར་མི་ལྡོག་པ་སངས་རྒྱས་ཀྱི་གོ་འཕང་འདི་ཐོབ་པར་འགྱུར་བ་ཡིན་ཞེས་སངས་རྒྱས་ཀྱི་ཞལ་གྱིས་བཞེས་མས་ཟེར་མས། སངས་རྒྱས་ཀྱིས་དེ་སྦེ་གསུངས་མས་ཟེར་མས། དེ་སྦེ་འབད་ནི་དེ་གིས་ཏེ་ང་བཅས་ར་ནམ་ར་འབད་རུང་ཙིགཔ་ཟ་ནི་ཟེར་མི་འདི་སྤང་མ་ཚུགས་པ་ཅིན་རང་ལུ་དང་གཞན་ལུ་ག་ར་ལུ་འབད་རུང་སྡུག་བསྔལ་སྐྱེ་བའི་གི་གཞི་ངོ་མ་འདི་ར་ཨ་ནི་ཁོང་ཁྲོ་འདི་ལས་བརྟེན་ཏེ་བྱུང་མི་ཟེར་མས། ད་ནཱ་ལས་མར་འདི་ནི་འདི་སྐྱེ། འདི་ནི་འདི་སྐྱེ། འདི་སྐྱེ། འདི་དག་ཕམ་པར་བྱས། དེས་བདག་གི་ནོར་འཕྲོག་གྱུར་ཏོ་ཞེས། ཁེངས་དྲུང་མཛེས་པའི་ཁྲོ་ལོང་རྣམ་བསྐྱེད་དེ། མཁྱེན་བརྩེ་རྣམ་པར་བདེ་བར་གཉིད་ཀྱིས་ལོག་ཟེར། ད་རྩ་བ་ནང་ལུ་ཏེ་ཨ་ནི་སྦེ་གསུངས་མས། ད་ཏེ་ཁོང་ཁྲོ་ག་དེམ་ཅིག་སྦེ་ཙིགཔ་ཟ་ནི་འདི་ཏེ་ང་བཅས་ར་སོ་སོ་སྐྱེ་བོ་ལུ་ཏེ་རང་བཞིན་ཏེ་ཉོན་མོངས་པ་འདི་རང་བཞིན་གྱིས་སྐྱེ་འོང་ནི་མས། ཏེ་ཚར་གཅིག་སྐྱེས་ཏེ་ར་འབད་རུང་ཏེ་ཕར་ཚར་གཅིག་གུ་ཏེ་ང་བཅས་ར་ཞི་བཏང་དགོ་ཟེར་ཏེ་གསུངས་མས། འདི་ནི་འདི་སྐྱེ་ཟེར་མི་འདི་ད་ང་ལུ་ཕ་རོལ་པོ་དགྲ་བོ་འདི་གིས་ང་ལུ་ཚིག་ངན་པ་ཁོ་གིས་ཨ་ནི་སྦེ་སླབ་ཅི་ཟེར། འདི་སྐྱེས་སོ་ཟེར། ཚིག་ངན་པ་ཁོ་གིས་ང་ལུ་ཚིག་ངན་པ་ཨ་ནི་བཟུམ་ཅིག་སླབ་ཅི་ཟེར་ཏེ་རང་ཙིགཔ་ཟ་ནི། ཕ་ལམ་འདི་གིས་རང་ལུ་འདི་རྟགས་བྱས་སོ་ཟེར་ཏེ་འདི་རྟགས་འདི་ང་ལུ་ཨ་ནི་བཟུམ་སྦེ་གི་ཏེ་དུང་རྟགས་ཨ་ནི་བཟུམ་སྦེ་གི་ང་ལུ་དྲང་ཨ་ནི་བཟུམ་སྦེ་གི་གནོད་པ་བཀལ་ཟེར་ཏེ་མནོ་བསམ་བཏང་ནི། དེས་བདག་གི་ཕམ་པར་བྱས་སོ་ཟེར་ཏེ་དེ་གིས་ང་ལུ་ཏེ་ཨ་ནི་ཚེ་ཚེ་གི་སླབ་སྟེ་ཁོ་གིས་ང་ཕམ་བཏང་ད་ཡི་ཟེར། དེས་བདག་གི་ནོར་འཕྲོག་གྱུར་ཏོ་ཞེས་ཟེར། ཁོ་གིས་ང་ལུ་ནི་རྒྱུ་ནོར་ལོངས་སྤྱོད་ཐམས་ཅད་ང་ལུ་ངེ་གི་རྒྱུ་ནོར་འདི་འཕྱོག་སྟེ་སྦེ་ཏེ་ཨ་ནི་བཟུམ་སྦེ་འབད་དེ་མནོ་སྟེ་སྦེ་ཏེ་ཧེ་མ་གི་མནོ་བསམ་བཏང་སྟེ་སྦེ་ཏེ་རང་གི་འཁོན་དུ་འཛིན་ཏེ་སྦེ་ དེ་སྒང་ལུ་ཁོང་གིས་ཨ་ནི་སྦེ་འབད་ཡི། ཁོང་གིས་ང་ལུ་ཏེ་བང་ཆེན་ཨ་ནི་སྦེ་བཙོང་སྟེ་ཁོང་གིས་ང་ལུ་ཏེ་ཐག་གིས་ཨ་ནི་སྦེ་དྲང་ཡི། ཁོང་གིས་ང་ལུ་ཨ་ནི་སྦེ་ཕམ་བཅུག་ཅི། ངེ་གི་རྒྱུ་ནོར་ལོངས་སྤྱོད་ཚུ་ཨ་ནི་སྦེ་འཕྱོག་འབག་ཅི་ཟེར། ཏེ་ཨ་ནི་བཟུམ་སྦེ་གི་ཁེན་ཏུ་འཛིན་ཏེ་སེམས་ཁ་ལུ་བཅངས་ཏེ་ར་སྦེ་ཁེན་ཏུ་འཛིན་ཏེ་སྦེ་འབད་ནི་མི་འོང་ཟེར་གསུངས་མས། ཁེན་ཏུ་འཛིན་པ་ཅིན་ལུས་དང་ངག་གི་ཏེ་འཁྲུག་ལོང་འདི་ཚུ་སྐྱེ་བས་ཟེར་མས། འཁྲུག་ལོང་ཟེར་བ་ཅིན་ལུས་དང་ངག་གི་མི་བདེ་བ་སྐྱེ་བས། སྡུག་བསྔལ་སྐྱེ་བས་ཟེར་གསུངས་མས། ཏེ་ལུས་ཨ་ནི་ཁེན་འཛིན་འདི་སྤངས་པ་ཅིན་རང་གི་སེམས་ཀྱི་ཟུག་རྔུ་འདི་ན་ཟུག་མ་པ་ལས་མེད། ད་ཐ་ན་གཞན་ཕར་བཞག། ཏེ་རང་གིས་བདེ་ཏོག་ཏོ་དགེ་བ་ཐོབ་སྟེ་སྦེ་ཕྱི་རུ་ཉལ་ཏེ་འབད་རུང་བདེ་བར་གཉིད་ཀྱིས་ལོག་ཟེར་མས། ཏེ་གཉིད་ཡང་ཏེ་སྦོམ་ཅིག་ཅིག་ལོག་པས་ཟེར་མས། ཁེན་འཛིན་འདི་ཡོད་པ་ཅིན་ང་བཅས་ར་ཕྱི་རུ་གཉིད་ཡང་ལོག་མི་བཏུབ་ཟེར། སློབ་དཔོན་ཞི་བ་ལྷ་གིས་ཞེ་སྡང་ཟུག་རྔུའི་སེམས་འཆང་ན། ཡིད་ནི་བདེ་བ་ཉམས་མི་མྱོང་། དགའ་དང་བདེ་བ་མི་ཐོབ་ལ། གཉིད་མི་འོང་ཞིང་བརྟན་མི་འགྱུར་ཟེར་ཏེ་གསུངས་ཏེ་ཡོདཔ། ཨ་ནི་བཟུམ་སྦེ་ཞེ་སྡང་ཟུག་རྔུ་གི་སེམས་འཆང་སྟེ་སྦེ་ཁེན་འཛིན་གྱི་སེམས་འཆང་པ་ཅིན་ཏེ་རང་གི་སེམས་འདི་བདེ་བ་ནམ་ཡང་མི་ཐོབ་ཟེར། བདེ་བ་མི་ཐོབ། དགའ་དང་བདེ་བ་མི་ཐོབ་ཟེར་མས། ཕྱི་རུ་གཉིད་ཡང་ལོག་མི་བཏུབ་པ་དེ་ཨ་ནི་སྦེ་འབད་ཡི་ཟེར་མས། དེ་སྦེ་འབད་ནི་དེ་གིས་ཁོང་ཁྲོ་འདི་སྤངས་པ་ཅིན་ཏེ་ཚེ་འདི་དང་ཕྱི་མ་གཉིས་ཀ་རུ་བདེ་བ་ཨིན། ཏེ་ནམ་ར་འབད་རུང་ཏེ་སེམས་ལུ་ཁོང་ཁྲོ་སེམས་ལུ་ཏེ་ཁེན་ཏུ་འཛིན་པ་འདི་སྤང་དགོ་ཟེར་ཏེ་གསུངས་མས། ད་ནཱ་ལས་མར་བརྩོན་འགྲུས་བརྩམ་ཚུལ་ཏེ་ང་བཅས་ར་མི་གི་སེམས་ཀྱི་འཇུག་པ་བརྟན་པ་དང་མི་བརྟན་པ་ཡོད་ཟེར་ཏེ་གསུངས་མས། སེམས་ཀྱི་འཇུག་པ་བརྟན་མི་བརྟན་ཟེར་མི་འདི་ཏེ་སེམས་འདི་བརྟན་ཏོག་ཏོ་སྦེ་སྡོད་ནི་ཅིག་དང་མི་བརྟན་པ་སྡོད་ནི་བར་ན་གོམ་སྡོད་ནི་ཏེ་ཨ་ནི་བཟུམ་སྦེ་ཡོད་ཟེར་ཏེ་གསུངས་མས། ད་སེམས་ནི་ཆུ་དང་ས་དང་རྡོ་བ་ལ། རི་མོ་བྲིས་པ་དེ་དང་རི་མོ་འདི་བྲིས་པ་འདི་འདྲ་རིག་པར་གྱིས་ཟེར། འདི་ན་ཉོན་མོངས་ཅན་ལ་དང་པོ་ནི། མཆོག་སྟེ་ཆོས་འདི་རྣམས་ལ་ཐ་མ་ལ་ཟེར་ཏེ་གསུངས་མས། ད་ང་བཅས་སེམས་ཀྱི་འཇུག་པ་སེམས་འགྲོ་བ་སེམས་ཅན་ཐམས་ཅད་ཀྱི་ནང་གི་མནོ་བསམ་གྱི་ཏེ་འཇུག་པ་འདི་བརྟན་མི་བརྟན་ལེ་ཤ་ཡོད་ཟེར། སེམས་ནི་ས་དང་ཆུ་དང་ཆུ་དང་ས་དང་རྡོ་བ་ལ་ཟེར། སེམས་འདི་ཆུ་ལུ་རི་མོ་འབྲི་དོ་བཟུམ་ཅིག་གཅིག། ས་ལུ་རི་མོ་འབྲི་དོ་བཟུམ་ཅིག་གིས་གཉིས། རྡོ་ལུ་རི་མོ་འབྲི་དོ་འདི་གསུམ། ཨ་ནི་གསུམ་ཡོད་ཟེར་མི་འདི། ཆུ་ལུ་རི་མོ་འབྲི་བ་བཟུམ་སྦེ་འདི་ཏེ་མི་བརྟན་པ་ཨིན་ཟེར་མས། ང་བཅས་ཆུ་ནང་རི་མོ་འབྲི་བའི་སྒང་ལས་ཏེ་ཡུད་ཐེངས་གཅིག་གུ་ཡལ་ཉ་ཉོ། ས་ལུ་རི་མོ་འབྲི་བ་ཅིན་ཨ་ཙི་ཅིག་བརྟན། ཏེ་ཆརཔ་རྐྱབ་སྟེ་འབད་བའི་སྒང་ལས་ཏེ་དེ་ཕྱགས་དར་ཅི། རྡོ་ལུ་རི་མོ་འབྲི་བའི་སྒང་ལས་དེ་བརྟན་ཏོག་ཏོ་ཨིན་ཟེར་མས། ཨ་ནི་ཁྱད་པར་ཨ་ནི་གསུམ་ཡོད་དོ་བཟུམ་སྦེ་ཏེ་ང་བཅས་ར་སེམས་འདི་ལུ་ཡང་ཏེ་ཉོན་མོངས་པ་ཅན་འདི་ལུ་དང་པོ་འདི་ཨིན་ཟེར་མས། ཉོན་མོངས་པ་ཅན་དཔེར་ན་ད་ལྟོ་ཡར་གོང་ལས་ཁོང་ཁྲོ་བཟུམ་ཅིག་སྐྱེ། ཁོང་ཁྲོ་བཟུམ་ཅིག་སྐྱེས་ཏེ་འོང་མི་སྒང་ལས་ཏེ་ཚར་གཅིག་གུ་ཡལ་བཏང་དགོ་ཟེར་མས། ཆུ་ལུ་རི་མོ་འབྲི་དོ་བཟུམ་སྦེ་ཏེ་ཡལ་བཏང་དགོ་ཟེར་མས། ཏེ་མཆོག་སྟེ་ཟེར་མས། དང་པོ་མཆོག་སྟེ་ཟེར་མས། ཆོས་འདི་རྣམས་ལ་ཐ་མ་ལ་ཟེར་མི་སྒང་ལས་ཏེ་ང་བཅས་ར་དམ་པའི་ཆོས་ལུ་འཇུག་པར་འདོད་པའི་གི་དགེ་བའི་སེམས་འབད་བ་ཅིན་ཏེ་ཐ་མ་འདི་ཨིན་ཟེར་མས། དམ་པའི་ཆོས་ལུ་འཇུག་ནི་འབད་བ་ཅིན་ཐ་མ་རྡོ་བ་ལུ་རི་མོ་འབྲི་དོ་བཟུམ་སྦེ་རྡོ་ལུ་རི་མོ་འབྲི་དོ་བཟུམ་སྦེ་ནམ་ཡང་འགྱུར་བ་མེད་པ་བརྟན་ཏོག་ཏོ་ཨ་ནི་བཟུམ་སྦེ་དགོ་ཟེར་གསུངས་མས། དེ་སྦེ་འབད་ནི་དེ་གིས་ང་བཅས་ར་ཉོན་མོངས་པའི་གི་སེམས་འདི་ཆུ་ལུ་རི་མོ་འབྲི་དོ་བཟུམ་སྦེ་ཚར་གཅིག་གུ་ཡལ་བཏང་དགོ། ཚར་གཅིག་གུ་ཏེ་མེདཔ་བཏང་དགོ་ཟེར་གསུངས་མས། ད་ཆོས་འདོད་པ་ཆོས་སྒྲུབ་དགོ་མནོ་བའི་གི་སེམས་འདི་ཆོས་ལུ་འཇུག་པར་འདོད་པའི་གི་སེམས་འདི་འབད་བ་ཅིན་རྡོ་ལུ་རི་མོ་འབྲི་དོ་བཟུམ་སྦེ་དགོ། ནམ་ཡང་འགྱུར་བ་མེད་པ་དགོ་ཟེར་བའི་གི་ནི་དོན་དག་ཨིན་མས། དམ་པའི་མང་པོ་ཁས་འཆེ་མི་བྱེད་ཞིང་། གལ་ཏེ་དཀའ་བས་ཁས་ནི་བླངས་གྱུར་ན། རྡོ་ལ་རི་མོ་བྲིས་པ་ཇི་བཞིན་དུ། ཤི་ཡང་གཞན་དུ་འགྱུར་བར་མི་བྱའོ་ཟེར་གསུངས་དོ་བཟུམ་ཅིག་ཨིན་པས། དམ་པའི་སྐྱེས་བུ་ཚུ་གིས་ཏེ་ཁས་ལེན་འབད་ཡང་མི་འབད་ཟེར་མས། ཁས་ལེན་འབད་ཚར་བའི་སྒང་ལས་གལ་ཏེ་ཁས་འདི་བླངས་ཚར་བའི་སྒང་ལས་རྡོ་ལུ་རི་མོ་འབྲི་དོ་བཟུམ་སྦེ་ཏེ་ཤི་ས་ཅི་རུང་ཏེ་རང་ཤི་ས་ཅི་རུང་ཏེ་གཞན་དུ་མི་འགྱུར་བ་སྦེ་འབད་འོང་ཟེར་ཏེ་གསུངས་མས། ད་ནཱ་ལས་མར་ངག་གི་བཅས་པ་ཨིན་པས། ད་ང་བཅས་ར་ཕར་བློ་སླབ་པའི་སྒང་ལས་ཏེ་ག་བཟུམ་སྦེ་སླབ་དགོ་པས་ན་ཨ་ནི་གི་ཏེ་གསུངས་མས། དགེ་བའི་སྙིང་ལ་འབབ་དང་ལྡན་པ་དང་། ལོག་པར་སྨྲ་ལྡན་སྐྱེ་བོ་རྣམས་ཀྱིས། སྐྱེ་བོ་རྣམས་ཀྱིས་ནི། སྦྲང་རྩི་མེ་ཏོག་མི་གཙང་ལྟ་བུའི་ཚིག། རྣམ་གསུམ་བཀའ་སྩལ་དེ་དག་ཐ་མ་ སྤང་ཟེར་གསུངས་མས། ད་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་མདོའི་ནང་ལུ་ཏེ་ག་དེ་སྦེ་གསུངས་བཞག་ནུག་ཟེར་བ་ཅིན། གཏམ་སྨྲ་བར་བྱེད་པ་ལུ་རོགས་ལུ་གཏམ་སྨྲ་བར་བྱེད་པ་ལུ་སྨྲ་བར་བྱེད་པའི་གི་ཚུལ་གསུམ་ཡོད་ཟེར་མས། ག་དེ་སྦེ་ཟེར་བ་ཅིན་དང་པོ་སྙིང་ལ་འབབ་པ་ཟེར་མི་འདི་རོགས་ཀྱི་སེམས་ལུ་འབབ་ཏོག་ཏོ་སྦེ་སླབ་ནི་གི་གཏམ་ཅིག། དེ་ལས་བདེན་པར་སྨྲ་བ་ཟེར་མི་འདི་ཤོབ་མ་རྐྱབ་པར་ཁོ་ར་གི་དོན་ག་ཨིནམ་སྦེ་སླབ་ནི་གི་བདེན་པར་སྨྲ་བ་ཟེར་ཏེ། ལོག་པར་སྨྲ་བ་ཟེར་སྒང་ལས་མི་མཐུན་པ། ད་ལོག་པར་སྨྲ་བ་ཤོབ་ལ་སོགས་པ་རྐྱབ་སྟེ་སྦེ་སྨྲ་བའི་གི་གཏམ་ཨ་ནི་གསུམ་ཡོད་པས་ཟེར་མི་འདི། ཨ་ནི་རྣམ་པ་གསུམ་བཀའ་སྩལ་བ་འདི་དང་པོ་སྙིང་ལ་འབབ་པ་འདི་ག་ཅི་དང་འདྲ་ཟེར་བ་ཅིན་སྦྲང་རྩི་བཟུམ་ཅིག་ཨིན་ཟེར། ང་བཅས་ར་སྦྲང་ཨིན་མས། སྦྲང་རྩི་ཟེར་བ་ཅིན་ཏེ་སྦྲང་འདི་ཟ་བ་ཅིན་ཏེ་ག་དེམ་ཅིག་གི་མི་གིས་སྦྲང་ལུ་དགའཝ། ཨ་ནི་བཟུམ་སྦེ་སྦྲང་བཟུམ་སྦེ་སྦྲང་རྩི་བཟུམ་སྦེ་ཏེ་སྙིང་ལ་འབབ་ཏོག་ཏོ་སྦེ་ཨ་ནི་སྦེ་སླབ་དགོ་ཟེར་གསུངས་མས། གཉིས་པ་བདེན་པར་སྨྲ་བ་འདི་མེ་ཏོག་བཟུམ་ཅིག་ཨིན་ཟེར་མས། མེ་ཏོག་འདི་ག་ར་གིས་བསྔགས་པར་འོས་པ། ཏེ་མེ་ཏོག་གིས་ག་ར་ལུ་དགའ། ཏེ་ཨ་ནི་བཟུམ་སྦེ་ང་བཅས་ར་བདེན་པར་སྨྲ་བ་ཅིན་ཤོབ་མ་རྐྱབ་པར་བདེན་པར་སྨྲ་བ་ཅིན་ཏེ་ག་ར་གིས་དགའ་ཟེར་གསུངས་མས། ཐ་མ་ལོག་པར་སྨྲ་བ་འདི་མི་གཙང་བ་ལྟ་བུ་ཨིན་ཟེར་མས། མི་གཙང་བ་འདི་ག་ར་གིས་སྨད་པར་གྱུར་པ། ག་ར་གིས་ཏེ་སྨད་པ་རྐྱབ་ཨིན་ཟེར་མས། དཔེ་ཨ་ནི་བཟུམ་སྦེ་ང་བཅས་ར་གིས་ཕར་རོགས་ལུ་གཏམ་སླབ་པའི་སྒང་ལས་ཡང་མི་མཐུན་པ་དང་རང་གིས་ཤོབ་རྐྱབ་པ་ལ་སོགས་པ་ཨ་ནི་སྦེ་སྨྲ་བ་ཅིན་ཏེ་དེ་གིས་མི་གཙང་བ་བཟུམ་ཏེ་ག་ར་གིས་སྨད་པར་གྱུར་པ་ཨིན་ཟེར་མས། ཨ་ནི་གཏམ་སྨྲ་བ་གསུམ་ཡོད་པའི་ནང་ལས་རྣམ་གསུམ་ཡོད་པའི་སྒང་ལས་ཏེ་རྣམ་པ་གསུམ་རྫོགས་པའི་སངས་རྒྱས་ཀྱིས་བཀའ་སྩལ་ཏེ་ཡོད་པའི་ནང་ལས་ཐ་མ་སྤང་དགོ་ཟེར་མས། ཐ་མ་འདི་ལོག་པར་སྨྲ་བ་འདི་སྤང་དགོ། ལོག་པར་སྨྲ་བ་མི་གཙང་ལྟ་བུ་ཡི་ཚིག་འདི་སྤང་དགོ་ཟེར་གསུངས་མས། ད་སྔོན་མ་གོང་དུ་ཏེ་སྙིང་ལ་འབབ་པ་སྦྲང་རྩི་ལྟ་བུ་དང་ཏེ་བདེན་པར་སྨྲ་བ་མེ་ཏོག་ལྟ་བུ་གི་གཏམ་འདི་ང་བཅས་ར་གིས་ནམ་ར་འབད་རུང་གཏམ་འདི་ཨ་ནི་སྦེ་སླབ་དགོ་ཟེར་གསུངས་མས། ཏེ་སྤྱོད་འཇུག་གི་ནང་ལུ་ཡང་གསུངས་ཏེ་ཡོད། སྨྲ་ན་ཡིད་ཕེབས་འབྲེལ་བ་དང་། དོན་གསལ་ཡིད་དུ་འོང་བ་དང་། ཆགས་དང་ཞེ་སྡང་སྤང་བ་དང་། བྱམས་ཤིང་རན་པར་སྨྲ་བར་བྱ། ཟེར་ཏེ་གསུངས་མས། སྤྱོད་འཇུག་གི་ནང་ལས་སླབ་པ་ཅིན་ཡིད་ཕེབས་ཏོག་ཏོ། རོགས་ཀྱི་སེམས་ཁར་ཚུད་ཏོག་ཏོ་སྦེ། ཡིད་ཕེབས་ཏོག་ཏོ་སྦེ་འབྲེལ་བ་ཡོད་པའི་གི་གཏམ། དོན་གསལ་ཏོག་ཏོ་སྦེ་སླབ་དགོ་ཟེར་མས། རོགས་ཀྱི་ཡིད་དུ་འོང་བ་སྦེ་སླབ་དགོ་ཟེར་མས། རང་ཕྱོགས་ལུ་ཆགས་གཞན་ཕྱོགས་ལུ་སྡང་བའི་གི་གཏམ། ཆགས་སྡང་གི་གཏམ་སྤང་དགོ་ཟེར་མས། གཏམ་སླབ་པའི་སྒང་ལས་འཇམ་ཞིང་རན་པ། འཇམ་ཏོག་ཏོ་སྦེ་རན་ཏོག་ཏོ་སྨྲ་བར་བྱེད་དགོ་ཟེར་གསུངས་མས། ཨ་ནི་བཟུམ་སྦེ་ང་བཅས་ར་ནམ་ར་འབད་རུང་འདི་ཚུ་ང་གིས་དེ་སྦེ་སླབ་པ་ཅིན་རོགས་ཀྱི་སེམས་ཁར་ཕོག་ནི་མས་མནོ། རང་གིས་ནམ་ར་འབད་རུང་ཏེ་འཇམ་ཏོག་ཏོ་རན་ཏོག་ཏོ་རོགས་ཀྱི་ཡིད་དུ་འོང་བ་དོན་གསལ་ཏོག་ཏོ་སྦེ་སླབ་ནི་འདི་ཁག་ཆེ་ཟེར་ཏེ་དེ་སྦེ་གསུངས་མས། ད་ཨ་ནི་ད་ངག་གི་སྤྱོད་པ་ཨིན་པས། ད་ངག་གི་ཚིག་སླབ་ཐངས་ཀྱི་སྐོར་ལས། ད་ནཱ་ལས་མར་ལུས་ཀྱི་སྤྱོད་པ་ཟེར་རུང་འདྲ། ད་སྣང་ནས་སྣང་བའི་མཐར་ཐུག་མུན་པ་ནས་མུན་པའི་མཐར་ཐུག་སྣང་བ། མུན་པའི་མཐར་ཐུག་སྣང་ནས་མུན་མཐར་ཐུག་སྣང་ནས་སྣང་བའི་མཐར་ཐུག་གང་ཟག་ནི་བཞི་སྟེ་དེ་དག་རྣམས་ཀྱི་དང་པོ་མཛོད་ཟེར་ཏེ་གསུངས་མས་རྩ་བ་ནང་ལུ། ད་ང་བཅས་ར་སྤྱིར་བཏང་གི་ཨ་ནི་མུ་བཞི་ཨིན་པས། སྣང་བ་ཟེར་མི་འདི་ད་སྣང་བ་ཟེར་བ་ཅིན་སྐྱ་སིང་སིང་མཐོང་མི་ཧིང་སངས་ས་ཨིན་མས། མུན་པ་ཟེར་བ་ཅིན་གནག་དུང་དུང་། ཨ་ནི་བཟུམ་སྦེ་ད་དེ་མུ་བཞི་སྦེ་བརྩི་མས། སྣང་བ་ནས་སྣང་བར་འགྲོ་བའི་གི་འགྲོ་བ་གཅིག་ཡོད་ཟེར་མས། མུན་པ་ནས་མུན་པར་ལུ་འགྲོ་བ་གཉིས། སྣང་བ་ནས་མུན་པ་ལུ་འགྲོ་བ་དང་མུན་པ་ནས་སྣང་བར་འགྲོ་བ་ཟེར་མས། དེ་ག་དེ་སྦེ་ཨིན་མོ་ཟེར་བ་ཅིན་ད་རེས་སྣང་བ་ནས་སྣང་བར་འགྲོ་བ་ཟེར་མི་དེ་གང་ཟག་འདི་ལུ་དང་པོ་མུ་དང་པོ་འདི་ཨ་ནི་ཨིན་ཟེར་མས། སྣང་བ་ནས་སྣང་བར་འགྲོ་བའི་གི་ཏེ་མུ་བཞི་གི་ནང་ལས་དང་པོ་འདི་ཏེ་མཐོ་རིས་ལྷ་དང་མི། ད་རེས་ཡང་མཐོ་རིས་ལྷ་དང་མི་གི་གོ་འཕང་ཐོབ་སྟེ་ཡོད། ཚེ་སྔོན་གྱི་ཏེ་ང་བཅས་ར་བསོད་ནམས་བསགས་པ་ལས་བརྟེན་ཏེ། ད་རུང་ཚེ་ད་རེས་ཡང་བསོད་ནམས་བསགས་པ་ལས་བརྟེན་ཏེ་ཚེ་ཕྱི་མ་ཡང་ཏེ་མཐོ་རིས་ཀྱི་གོ་འཕང་ཐོབ་སྟེ་འོང་པ་ཅིན་ཨ་ནི་ལུ་སྣང་བ་ནས་སྣང་བའི་མཐར་ཐུག་ཟེར། སྣང་བ་ནས་སྣང་བར་འགྲོ་བ་ཟེར་སླབ་ཨིན་ཟེར་མས། མཐོ་རིས་ནི་དགེ་བའི་ལས་སྦེ་དགེ་ལས་ཀྱི་ལས་ཀྱིས་སྦེ་ད་རུང་ར་མཐོ་རིས་འགྱོ་འབད་མི་དེ་ལུ་སྣང་བ་ནས་སྣང་བ་ཟེར་ཏེ་ འགྲོ་ཚུལ་ཅིག་ཨ་ནི་སྦེ་ཡོད་ཟེར་མས། མུན་པ་ནས་མུན་པའི་བར་འགྲོ་བ། མུན་པ་ཟེར་མི་ཅིག་གནག་དུང་དུ་ཨིན་མས། ད་ཚེ་ད་རེས་ཡང་ག་ཅི་སྦེ་ཨིན་ཟེར་བ་ཅིན་ཚེ་ད་རེས་ཡང་ངན་སོང་གསུམ་ལུ་སྐྱེས་ཏེ་ཡོད། ངན་སོང་གསུམ་གྱི་སྟེང་འདི་ལུ་ད་རུང་ར་མི་དགེ་བ་ཅིག་འབད། དཔེར་ན་ང་བཅས་ར་གཅན་གཟན་ཏེ་སྟག་དང་གཟིག་ལ་སོགས་པ་དང་སེང་གེ་ལ་སོགས་པ་ཐམས་ཅད་ཁོང་ཆ་ཁྱབ་ཚེ་ད་རེས་ཡང་ད་མུན་པ་ནང་ལུ་དུད་འགྲོ་གི་ལུས་རྟེན་ཐོབ་སྟེ་ཡོད། ད་དེའི་གུ་ལུ་ད་རུང་ར་ཚེ་ད་རེས་ཨ་ནི་སྦེ་ཨིན་ས། ད་དེ་གུ་ལུ་ང་བཅས་ར་སེམས་ཅན་ག་ར་བསད་ཚེ་ད་རེས་སེམས་ཅན་ཡོད་ས་ཅིག་ས་དེ་གི་ལས་བསགས་ཏེ་སྦེ་ཚེ་ཕྱི་མ་ཡང་ད་རུང་ར་ངན་སོང་ལུ་འགྱོ་མི་འདི་ལུ་མུན་པ་ནས་མུན་པའི་མཐར་ཐུག་ཟེར་ཏེ་སླབ་མས། ད་རེས་ཡང་སྡུག་བསྔལ་མྱོང་པས། ཚེ་ཕྱི་མ་ཡང་སྡུག་བསྔལ་མྱོང་པས་ཟེར་མས། དེ་གིས་སྣང་བ་ནས་མུན་པའི་མཐར་ཐུག་ཟེར་མི་འདི་ཚེ་ད་རེས་ང་བཅས་ར་ཆ་ཁྱབ་འདི་མཐོ་རིས་ཀྱི་ལྷ་དང་མི་ཡི་གོ་འཕང་ཐོབ་སྟེ་ཡོད། ཚེ་ད་རེས་སྦེ། ཚེ་ད་རེས་འབད་སའི་མི་ཡི་ལུས་རྟེན་ཐོབ་པའི་ཚེ་ཕྱི་མ་སྡིག་པ་ད་རེས་ཚེ་ད་རེས་མི་དགེ་བ་འབད་དེ་སྦེ་མི་ཡི་ལུས་རྟེན་གྱི་སྟེང་ལུ་སྡིག་པ་མི་དགེ་བ་འབད་དེ་སྦེ་ངན་སོང་གསུམ་ལུ་འགྱོ་བ་ཅིན་ཚེ་ད་རེས་བདེ་བ་ཨིན། ཚེ་ཕྱི་མ་ངན་སོང་གསུམ་ལུ་སྐྱེ་ནི་གི་སྡུག་བསྔལ་ཨིན། དེ་སྦེ་འབད་ནི་འདི་གིས་སྣང་བ་ནས་མུན་པ་ནང་ལུ་འགྱོ་དོ་བཟུམ་ཅིག་ཨིན་ཟེར་མས། གནག་དུང་ནང་ལས་མར་ཏེ་ག་ཅི་ལོ་སྐྱ་སིང་སིང་ལུ་གུ་གུ་ལས་སྣང་བ་ལས་ཏེ་མར་གནག་དུང་དུང་ནང་འགྱོ་དོ་བཟུམ་ཅིག་ཨིན་པས་ཟེར་མས། མུན་པ་ནས་སྣང་བའི་མཐར་ཐུག་ཟེར་མི་འདི་ད་ནི་གནག་དུང་དུང་ནང་ལས་ཚུར་སྐྱ་སིང་སིང་ནང་ལུ་འོང་དོ་བཟུམ་སྦེ་ད་ཚེ་ད་རེས་ང་བཅས་ར་ངན་སོང་གསུམ་ལུ་སྐྱེས་ཏེ་ར་འབད་རུང་དེ་གི་ལས་སྔོན་གྱི་ལས་ཀྱིས་ཏེ་ལན་གྲངས་གཞན་ལ་མྱོང་འགྱུར་ཟེར་སླབ་རུང་འདྲ། ཏེ་སྔོན་གྱི་ལས་ཀྱི་དབང་གིས་ལ་ལུ་ཅིག་མཐོ་རིས་སྐྱེ་བ་ཡོད། ཚེ་ད་རེས་འབད་སའི་ངན་སོང་གསུམ་ལུ་སྐྱེས་ཏེ་སྡུག་བསྔལ་འབྱུང་། ཚེ་ཕྱི་མ་བདེ་བ་ཐོབ་ཨིན་ཟེར་མས། ཏེ་ཨ་ནི་སྦེ་འབདཝ་ད་ང་བཅས་ར་གི་ཏེ་མི་འདི་ལུ་ཏེ་ཡང་ཨ་ནི་སྦེ་ཏེ་སེམས་ཀྱི་ད་འགྱོ་ཐངས་འགྲོ་བའི་གི་ཚུལ་ཟེར་རུང་འདྲ། ད་ཨ་ནི་གང་ཟག་འདི་ལུ་ཨ་ནི་བཟུམ་སྦེ་མུ་བཞི་ཡོད་ཟེར་མས། ཏེ་སྣང་བ་ནས་སྣང་བ་ལུ་འགྱོ་བ། ཏེ་མཐོ་རིས་ནས་མཐོ་རིས་སུ་འགྱོ་བ་ལྟ་བུ། ཚེ་ད་རེས་ཡང་བདེ་བ་ཨིན། ཚེ་ཕྱི་མ་ཡང་བདེ་བ་ཨིན། ཨ་ནི་འདི་ཚེ་ཧེ་མ་ཡང་ཚོགས་བསགས་བསགསཔ་ཨིན། ཚེ་ད་རེས་ཡང་དགེ་བ་བསོད་ནམས་སྒྲུབ་སྒྲུབ་པའི་གི་གང་ཟག་འདི་ཏེ་ཧེ་མ་ཡང་ཨ་ནི་སྦེ་ཐོབ། ད་རེས་ཡང་ཨ་ནི་སྦེ་ཐོབ། ད་མུན་པ་ནས་མུན་པ་མཐར་ཐུག་ཟེར་མི་འདི་ཏེ་ཚེ་ད་རེས་ཡང་ངན་སོང་གསུམ་ལུ་སྐྱེ། ཚེ་ཕྱི་མ་ཡང་ངན་སོང་གསུམ་ལུ་སྐྱེ་མི་འདི་ཏེ་ནམ་ར་འབད་རུང་སྡིག་པ་མི་དགེ་བ་ཏེ་འབད་བའི་གི་གང་ཟག་སེམས་ཅན་ཨིན་པས་ད་ལྟ། ཏེ་སྣང་བ་ནས་མུན་པའི་མཐར་ཐུག་ཟེར་མི་འདི་ཚེ་ད་རེས་འབད་སའི་མིའི་ལུས་རྟེན་སྦེ་ཐོབ་པའི་ལོག་ཚེ་ཕྱི་མ་ངན་སོང་གསུམ་ལུ་སྐྱེ་དགོ། ཏེ་ཨ་ནི་བཟུམ་སྦེ་མུན་པ་ནས་སྣང་བའི་མཐར་ཐུག་ཟེར་མི་འདི་ཚེ་ད་རེས་འབད་སའི་ད་དུད་འགྲོ་སེམས་ཅན་ལུ་སྐྱེས་ཏེ་སྦེ་དེ་གི་ཧེ་མ་གི་ཏེ་ལས་ཀྱི་རྣམ་སྨིན་འདི་གིས་མིའི་ལུས་རྟེན་མཐོ་རིས་ཐོབ་དོ་བཟུམ་ཅིག། ཨ་ནི་བཟུམ་སྦེ་གང་ཟག་གི་མུ་བཞི་ཡོད་ཟེར་མི་འདི། གང་ཟག་གི་མུ་བཞི་ནང་ལས་ག་འབད་དགོཔ་སྨོ་ཟེར་བ་ཅིན་དང་པོ་འདི་འབད་དགོ་གསུངས་མས། དང་པོ་ག་ཟེར་བ་ཅིན་དང་པོ་སྣང་བ་ནས་སྣང་བར་འགྲོ་བ་འདི། ཏེ་ཚེ་ད་རེས་ཡང་མིའི་ལུས་རྟེན་ཐོབ་སྟེ་ཏེ་ཚེ་ད་རེས་མིའི་ལུས་རྟེན་ཐོབ་མི་འདི་ཚེ་སྔ་མ་ལུ་ཏེ་དགེ་བ་བསོད་ནམས་ཀྱི་ཚོགས་བསགས་ནི་འདི་གིས་ཏེ་ཚེ་ད་རེས་མིའི་ལུས་རྟེན་ཐོབ་ཐོབ་མས། ད་རུང་ར་ཚེ་ཕྱི་མ་ཡང་མིའི་ལུས་རྟེན་ཐོབ་ནི་གི་དོན་ལུ་བརྩོན་དགོ། ཏེ་ད་རེས་མིའི་ལུས་རྟེན་ཐོབ་ཞིནམ་ལས་ཚེ་ཕྱི་མ་ངན་སོང་གསུམ་ལུ་སྐྱེ་ནི་མི་འོང་ཟེར། སྣང་བ་ནས་སྣང་བར་འགྲོ་བའི་གི་ལམ་འདི་ལུ་བརྩོན་པར་མཛོད་ཅིག་ཟེར་ཏེ་གསུངས། ད་ནཱ་ལས་མར་ང་བཅས་ར་ཆ་རོགས་མི་གི་མཚན་ཉིད་མི་གི་རང་བཞིན་འདི་ག་བཟུམ་ཅིག་འོང་སྨོ་ཟེར། ད་འདི་གི་སྐོར་ལས་ད་དཔེ་དང་དཔེ་ག་ཅི་ལུ་བཞག་སྨོ་ཟེར་བ་ཅིན་ཨམ་རའི་འབྲས་བུ། ཨམ་རའི་འབྲས་བུ་ཟེར་བ་ཅིན་ང་བཅས་ར་ཨམ་ཟེར་སླབ་པའི་ཨམ་ཅུ་ཀུ་ལུ་ཟེར། ཏེ་ད་རེས་ནངས་པ་འབད་བ་ཅིན་མེང་གོ་ཟེར་སླབ་དོ་བཟུམ་ཅིག་མས། ཨ་ནི་གི་ཏེ་དཔེ་དང་སྦྱར་ཏེ་སྦེ་ཏེ་མི་འདི་ལུ་ཨ་ནི་སྦེ་ཡོད་ཟེར་ཏེ་སློབ་དཔོན་ཀླུ་སྒྲུབ་ཀྱིས་ཏེ་གསུངམ་མས། མི་ནི་ཨམ་རའི་འབྲས་བཞིན་མ་སྨིན་ལ། སྨིན་པ་དང་འདྲ་སྨིན་ལ་མ་སྨིན་འདྲ། མ་སྨིན་མ་སྨིན་པ་ནི་སྨིན་ལ་ནི། སྨིན་པ་སྣང་ཞིང་དགེ་བ་འདྲར་རྟོགས་མཛོད་ཟེར་ཏེ་གསུངམ་མས། ང་བཅས་ར་མི་གི་དེ་གི་རང་བཞིན་འདི་ག་ཅི་བཟུམ་ཅིག་ཟེར་བ་ཅིན་ཨམ་ར་གི་འབྲས་བུ་བཟུམ་ཅིག་ཡོད་ཟེར། ཨ་ནི་སྦེ་འབདཝ་ད་ང་བཅས་ར་བརྟག་ཞིབ་དཔྱད་དེ་སྦེ་བལྟ་དགོ་ཟེར། གྲོགས་ཀྱི་མཚན་ཉིད་འདི་ལུ་ཆ་རོགས་ཀྱི་མཚན་ཉིད་འདི་ལུ་བརྟག་ཞིབ་དཔྱད་དེ་སྦེ་བལྟ་དགོ་ཟེར། མི་གི་བསམ་སྦྱོར་འདི་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཨམ་རའི་འབྲས་བུ་བཟུམ་སྦེ་ ཨམ་རའི་གི་འབྲས་བུ་འདི་ད་ཕྱི་ནང་སྨིན་མ་སྨིན་གྱི་མུ་བཞི་ཡོད་པས་ཟེར་ཏེ། ལ་ལུ་ཅིག་ད་ནང་མ་སྨིན། ཕྱི་སྨིན་པ་སྨིན་དོ་བཟུམ་སྦེ་མཐོང་། ད་ཨམ་ཅུ་ཀུལ་འདི་ཨ་ནི་སྦེ་ཡོད་ཟེར། ཨམ་འདི་ཡང་ཕྱི་བལྟ་བ་ཅིན་ནང་ཕྱི་བལྟ་བ་ཅིན་སེརཔོ་སྦེ་མཐོང་། ནང་འབདཝ་ད་འདི་མ་ཚོགསཔ་སྦེ། ཏེ་ལ་ལུ་ཅིག་ཨམ་ཅུ་ཀུ་ལི་འདི་ཕྱི་གི་འདི་ཏེ་བལྟ་བ་ཅིན་ཏེ་ང་བཅས་ལུ་ནང་འདི་སྨིན་དོ་བཟུམ་སྦེ་ཕྱི་བལྟ་བ་ཅིན་ཕྱི་མ་འདི་ནང་ཕྱི་བལྟ་བ་ཅིན་མ་སྨིན་པ། དེ་ལས་ཕྱི་སྨིན་དོ་བཟུམ་སྦེ་ནང་མ་སྨིན་པ། ཕྱི་ནང་གཉིས་ཀ་སྨིན་པ། ད་ཨ་ནི་བཞི་ཡོད་པ། ཏེ་དཔེར་ན་ཨམ་ཅུ་ཀུལ་འདི་ཨ་ནི་བཟུམ་སྦེ་ཡོད། ཕྱི་བལྟ་བ་ཅིན་ད་ང་བཅས་ར་སེརཔོ་སྦེ་མཐོང་བ་ཚོགས་ཚོགསཔ་འདྲས་ཟེར་བ་ཅིན་ནང་ན་མ་ཚོགསཔ། ལ་ལུ་ཅིག་ཨ་ནི་སྦེ་ཡོད་ཟེར་མི་འདི། ལ་ལུ་ཅིག་ཕྱི་ཧོ་རུ་རུ་སྦེ་ཡོད། ད་མ་ཚོགསཔ་འདྲས་ཟེར་བ་ཅིན་ནང་བཀག་བལྟ་བ་ཅིན་ནང་ཚོགས་ཚོགསཔ། ཨ་ནི་སྦེ་ཡོད་ཟེར་མི་འདི། ལ་ལུ་ཅིག་ཕྱི་ཡང་ཧོ་རུ་རུ་ཏེ་ནང་ཡང་ཧོ་རུ་རུ། ནང་ཡང་མ་ཚོགསཔ་ཕྱི་ཡང་མ་ཚོགསཔ། ཏེ་ལ་ལུ་ཅིག་ཕྱི་ཡང་སེརཔོ་སྦེ་འགྱོ། ནང་ཡང་སེརཔོ་ཚོགས་ཚོགསཔ། ཨ་ནི་བཟུམ་སྦེ་གི་ཨམ་ཅུ་ཀུ་ལི་འདི་ལུ་ཨ་ནི་སྦེ་ཡོད་དོ་བཟུམ་སྦེ་ང་བཅས་ར་མི་འདི་ལུ་ཡང་ཨ་ནི་སྦེ་ཡོད་ཟེར་མི། མི་འདི་ལུ་ཕྱི་བལྟ་བ་ཅིན་ལ་ལུ་ཅིག་གནམ་མེད་ས་མེད་ཀྱི་སྤྱོད་ལམ་ཞི་དྲགས་ཨིན་ར་འདྲཝ་སྦེ་སྤྱོད་ལམ་གནམ་མེད་ས་མེད་ཀྱི་ཏེ་ཁ་ཧིང་དྲགས་ཟེར་སླབ་པའི་ནང་ན་ལྷོད་སྦེ་འབད་བའི་སྒང་ལས་ནང་ན་ཏེ་སྡུག་དྲགས། ནང་སེམས་ངན་པ་ཨ་ནི་བཟུམ་སྦེ་ཐོན་འོང་ཟེར་མི། ལ་ལུ་ཅིག་ཕྱི་འབད་ས་ཅིག་ཕར་རྩིང་དྲགས་སྦེ་པའོ་མི་འདི་བཀྲ་མ་ཤིསཔ་ཨིན་འདྲས་སྨ་རེ་མནོ་འབད་བ་ཅིན་ཕར་རང་དང་འདྲེས་འདྲེས་བལྟ་བ་ཅིན་བསམ་པ་བཟང་པོ། ལ་ལུ་ཅིག་ད་ཕྱི་ཡང་ཏེ་ཨམ་ཅུ་ཀུ་ལི་བཟུམ་སྦེ་ཕྱི་ཡང་གནམ་མེད་ས་མེད་སྤྱོད་པ་རྩིང་དྲགས། ནང་ན་ཡང་གནམ་མེད་ས་མེད་ཏེ་སེམས་བཟོ་དྲགས། ཨ་ནི་སྦེ་འོང་མི་ཟེར་མི། ལ་ལུ་ཅིག་གིས་ཕྱི་ཨམ་ཅུ་ཀུ་ལི་འདི་ཕྱི་ཡང་སེརཔོ་ནང་ཡང་ཚོགས་ཚོགསཔ་བཟུམ་སྦེ་ཏེ་མི་ལ་ལུ་ཅིག་རོགས་ཕྱི་ད་རུང་སྤྱོད་ལམ་འདི་གནམ་མེད་ས་མེད་ལེགས་ཤོམ། ནང་ན་ཡང་བསམ་པ་བཟང་པོ་སྦེ་བསམ་སྦྱོར་གཉིས་ཀ་ལེགས་ཤོམ། ཨ་ནི་སྦེ་ཡོད་ཟེར་ཏེ་གསུངམ་མས། ཨ་ནི་སྦེ་ཨ་ནི་མི་འདི་ལུ་ཏེ་གང་ཟག་བཞི་ཡོད་པས་ཟེར། ཨ་ནི་སྦེ་བཞི་ཡོད་པའི་ནང་ལས་ག་འདི་ང་བཅས་ར་གདམ་ཁ་རྐྱབ་སྨོ་ཟེར་བ་ཅིན་རྐྱབ་དགོཔ་སྨོ་ཟེར་བ་ཅིན་ཕྱི་ཡང་སྨིན་པ་ནང་ཡང་སྨིན་པ། ཨ་ནི་འདི་བསམ་སྦྱོར་གཉིས་ཀ་དག་པའི་གི་ཆ་རོགས་འདི་འཚོལ་དགོ་ཟེར། བསམ་སྦྱོར་གཉིས་ཀ་དག་པའི་ཆ་རོགས་འདི་འཚོལ་ཏེ་སྦེ་ཨ་ནི་གི་གྲོགས་སྦེ་བསྟེན་ཏེ་འབད་བ་ཅིན་རང་ལུ་ཕན་ཐོགས་པས་ཟེར་གསུངམ་མས། མིའི་མཚན་ཉིད་ལེགས་པར་མ་བསྟེན་ན། འགྲོགས་ངན་བསྟེན་པས་ཐ་མ་ཕུང་བར་འགྱུར་ཟེར་མི་འདི་ང་བཅས་ར་མིའི་མཚན་ཉིད་འདི་ལེགས་ཤོམ་སྦེ་བརྟག་ཞིབ་དཔྱད་མ་བལྟ་བ་ཅིན་འགྲོགས་ངན་པ་བསྟེན་པ་ལ་བརྟེན་ཏེ་ཐ་མ་ལུ་ཏེ་འཆི་བ་ང་བཅས་ལུ་ཕུང་བ་ཏེ་སྟབས་མ་བདེཝ་འོང་ནི་ཨིན་ཟེར་ཏེ་གསུངམ་མས། དེ་སྦེ་འབད་ནི་འདི་གིས་ང་བཅས་ར་མི་འདི་ཨམ་ཅུ་ཀུ་ལི་བཟུམ་སྦེ་ཨམ་བཟུམ་སྦེ་ད་ཨ་ནི་བཟུམ་སྦེ་ཡོད་དགོ་ཟེར། ཕྱི་ནང་གཉིས་ཀ་སྨིན་མ་སྨིན་གྱི་ཁྱད་པར་ལས་བརྟེན་ཏེ་དེ་བཟུམ་སྦེ་ང་བཅས་ར་མི་ལུ་ཨ་ནི་བཟུམ་སྦེ་ཡོད། བརྟག་ཞིབ་དཔྱད་དགོ་ཟེར་ཏེ་གསུངམ་མས།